དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེའི་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ། ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་རྣམ་ཐར་ནང་ལས་མར་འཕྲོ་མཐུད་དེ་ར་ཞུ་གེ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དེ་ལས་ད་ཡར་འབྲུག་ལུ་ཏེ་འབྲུག་སེ་བ་བྱང་ཆུབ་གླིང་ལུ་བྱོན་མི་སྐབས་ཅིག་ལུ་ཏེ་ཡར་ལུ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཁོ་རའི་གི་སྐུ་ཡི་གི་གདུང་ཐལ་ད་ང་བཅས་འབད་བ་ཅིན་སྐུ་ཕུང་ཏེ་ད་སྐུ་མཆོད་མེ་ཕུལ་ཕུལཝ་གི་གདུང་ཐལ་ལས་བཞེངས་བཞེངས་པའི་གི་མྱང་འདས་མཆོད་རྟེན་ཅིག་ཡོད་པས་ཟེར་མས་པ། ད་ཨ་ནི་མྱང་འདས་མཆོད་རྟེན་འདི་དེ་ལས་གནམ་མེད་ས་མེད་ཞིག་རལ་ཡར་སོང་སྟེ་དེ་ལས་ཨ་ནི་ཉམས་བཅོས་འབད་དགོ་པས་ཟེར། དེ་ལས་ད་དང་པ་ར་སྤོ་ཆོས་འདི་ཚུ་བཏང་། དེ་ལས་ད་མར་སེང་ཁྲི་མ་གཏོགས་ཏེ་ཆ་མཉམ་ར་བཤིག་སྟེ་གི་སྦེ་དེ་ལས་ཉམས་གསོ་མཛད། ཏེ་ཉམས་གསོ་འདི་ཚུ་གྲུབ་སྦེ་སྦེ་ཏེ་རབ་གནས་འབད་བའི་སྐབས་ལུ་ཏེ་པ་ནམ་མཁའ་ལས་མར་གནམ་མེད་ས་མེད་ཀྱི་འཇའ་འོད་ཕན་ཚུན་འབྲེལ་བ་འཁྲིགས་ཏེ་གི་སྦེ་ཏེ་འཇའ་འོད་ཀྱི་ད་སྤྱི་ཏོག་འདི་ཚུ་ཏེ་མར་མཆོད་རྟེན་གུ་ཚུདཔ་ཏེ་ངོ་མཚར་བའི་ལྟས་ཨ་ནི་སྦེ་སྟོན་ཡི་ཟེར་མས་པ་སྨོ་ལགས། ད་ཨ་ནི་སྦེ་ཞིནམ་ལས་ཏེ་ནཱ་ལས་མར་རིམ་པ་བཞིན་དུ་ཏེ་ང་བཅས་ར་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་སློབ་མའི་གི་གཙོ་བོ་ཨིན་མས་ལགས། སྔགས་འཆང་ཤཱཀྱ་དཔལ་མགོན་པ་ལོ། ཆོས་ཀྱི་མགོན་པོ་ལོ། རབ་འབྱམས་སྨྲ་བ་དཔལ་རིན་པ་ལོ། གདམས་པ་རིག་འཛིན་ད་རིན་རྡོར་ཟེར་མི་འདི་ཚུ་ད་ཨ་ནི་འདི་ཚུ་ད་སྒོམ་ཆེན་སྦོམ་ཙང་ཙ་ར་ཨིན་མས་ལགས། མཁས་གྲུབ་གཉིས་ལྡན་གྱི། ད་ཨ་ནི་འདི་ཚུ་ཆ་མཉམ་ར་ཏེ་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ལུ་བཙུགས་བཞག་སྦེ་སྦེ་ཏེ་ཡར་འབྲུག་ལུ་ར་ཨིན་དོ་མས། ཏེ་ཡར་ལས་མར་ཏེ་དཔོན་སློབ་ཏེ་ཁོང་ར་ཕྱག་ཞུ་མི་འདི་ཚུ་མར་ར་ལུང་ལུ་བྱོན། ད་ཨ་ནི་གི་སྐབས་ལུ་ད་ཁྲི་ཐོག་རིན་པོ་ཆེ་རྣམ་པ་གཉིས་འདུག། ག་ཅི་ཁོ་རའི་གི་སྲས་གཉིས་ལགས། སྲས་ཆེ་བ་ཏེ་གདུང་འཛིན་ངག་དབང་གྲགས་པ་དང་ཆུང་བ་གཅུང་རིན་པོ་ཆེ་ཡོངས་འཛིན་ངག་གི་དབང་ཕྱུག། ད་ཨ་ནི་འདི་ཚུ་ལས་ཏེ་ད་བཀའ་ཆོས་གནང་དགོ་པའི་གི་རིགས་ད་ཨོ་རྒྱན་ཕྲེང་སྐོར་ཟེར་ད་ཨ་ནི་གི་ཟབ་ཆོས་རིམ་པ་འདི་ཚུ་ལེགས་ཤོམ་སྦེ་ཏེ་གནང་། དེ་ལས་ཨ་ནི་གི་ཏེ་ནམ་ཟླ་སྟོན་གྱི་དུས་ལུ་ཏེ་བབས་པའི་གི་སྐབས་ལུ་ཏེ་ད་གདུང་སྲས་ཆེ་བ་ཏེ་ངག་དབང་གྲགས་པ་འདི་ཏེ་ང་བཅས་ཀྱི་ནཱ་འབྲུག་ལུ་ཏེ་དེ་སྒང་ལས་འབྲུག་ལུ་འབྲུག་ཆེན་ངག་དབང་ཆོས་ཀྱི་གདན་ས་ལེ་ཤ་འདུག་པ་ལགས། ཏེ་གདན་ས་ཟེར་རུང་དང་ཕུ་མང་ཆེ་བ་ཨ་ནི་ཚུ་ག་ཡང་སྒྲུབ་སྡེ་ཨིན་འདུག་སྨོ་པ། ཏེ་བར་སྐབས་ཅིག་ལས་ཏེ་སྒྲུབ་སྡེ་ག་ཡང་ཉམས་ཏེ་ཨ་ནི་སྦེ་འགྱོ་འགྱོཝ་འོང་ནི་མས། ཏེ་ཨ་ནི་འདི་ཚུ་ནང་པ་ལུ་ཏེ་གདུང་སྲས་ཆེ་བ་ཏེ་ངག་དབང་གྲགས་པ་འདི་ནཱ་འབྲུག་ལུ། གདུང་སྲས་ཆེ་བ་ངག་དབང་གྲགས་པ་འདི་ང་བཅས་ཀྱི་ལྷོ་ལུ་ཏེ་ཚར་གསུམ་ཅིག་ཅིག་ར་བྱོན་ནུག་པ་ལགས། ཏེ་ཚར་གཉིས་དང་པ་ཚར་གཅིག་བྱོན་མི་སྐབས་ལུ་འདི་ཏེ་ཡབ་ངག་དབང་ཆོས་རྒྱལ་ཁོ་ར་དང་གཅིག་ཁར་བྱོན་བྱོནམ་ཨིན་པས་ལགས། ཏེ་གཉིས་པ་དང་གསུམ་པ་གི་སྐབས་ལུ་འབད་བ་ཅིན་ད་ཧ་ལམ་ཁོ་ར་གཅིག་སྦེ་ཏེ་བྱོན་བྱོནམ་བཟུམ་ཅིག་ཚུལ་ཅིག་འདུག། ད་དེ་མར་ཁོ་རའི་གི་རྣམ་ཐར་གྱི་སྐབས་ལས་ཐོན་འོང་ལགས། ཏེ་ཡར་འདི་ཁ་གསལ་མི་ཐོན་པས་སྨོ། དེ་ལས་ཨ་ནི་སྦེ་ཏེ་གདུང་སྲས་གཅེན་ངག་དབང་གྲགས་པ་འདི་ཏེ་ནཱ་ང་བཅས་ལྷོ་ཡི་ཕྱོགས་སུ་འགྲོ་དོན་མཛད་པ་ཏེ་རྗེ་ཁོ་རའི་གི་སྐུ་ཚབ་སྦེ་ཏེ་ནཱ་ལུ་བཏང་། དེ་ལས་ཏེ་རྗེ་ངག་དབང་ཆོས་ཀྱི་རྒྱལ་པོ་ཏེ་ཁོ་ར་ཕྱག་ཞུ་མི་དང་བཅས་པའི་ད་རུང་ཕར་ཏེ་ད་བོད་རྒྱལ་ཁབ་ཕར་དབུས་གཙང་གཉིས་ཀྱི་ནང་ལས་དབུས་ཀྱི་ཁ་ཐུག་ལུ་ཏེ་བྱོན་ཡི་ཟེར་མས་པ། ད་ཨ་ནཱ་ལུ་བྱོན་ཏེ་ང་བཅས་ཀྱི་དབུས་ཀྱི་ཁ་ཐུག་ལུ་ཏེ་ད་ཡར་འབྲུག་སེ་བ་བྱང་ཆུབ་གླིང་གི་གཞིས་ཀ་དགའ་གྲོང་ཟེར་མི་ཅིག་འདུག་པ་སྨོ། དགའ་གྲོང་ཐེག་ཆེན་ཡོངས་འདུས་ཞིང་ཟེར་མས། ད་ཨ་ནཱ་ལུ་བྱོན། ད་ཨ་ནཱ་ལུ་ཏེ་ད་རུང་དེ་ནང་ལུ་ལྷོདཔ་ཅིག་ཏེ་ག་བྱོན་ས་མ་པ་ཏེ་བཀའ་ཆོས་དང་བཀའ་དབང་འདི་ཚུ་གནང་སྟེ་ར་ཨིན་མས། ཏེ་ཁོ་རའི་གི་སྲས་གདུང་སྲས་ཆུང་བ་ཏེ་གཅུང་རིན་པོ་ཆེ་ཡོངས་འཛིན་ངག་གི་དབང་ཕྱུག་དང་ད་སློབ་མ་གཞན་འདི་ཚུ་ལུ་ཏེ་ང་བཅས་ར་མཻ་ཏྲི་ལུགས་ཀྱི་བདེ་མཆོག་13། ད་ད་རེས་ནངས་པ་ང་བཅས་ནཱ་བཏང་མི་འདི་ཨིན་མས་ལགས། ཏེ་ཕྱག་རྡོར་གཏུམ་པོ་ལྷ་མང་ཏེ་ད་ཨ་ནི་འདི་ཚུ་ཏེ་ད་དབང་འདི་ཚུ་ཡང་རྒྱས་ཤིང་རྒྱས་པ་སྦེ་ཏེ་རྡུལ་ཚོན་གྱི་དཀྱིལ་འཁོར་ལུ་བརྟེན་ཏེ་གི་དབང་བཞི་རྫོགས་བསྐུར། དེ་བཟུམ་སྦེ་ཏེ་ཡེ་ཤེས་མགོན་པོ་ཁྱབ་བདག་མ་ཧཱ་ཀཱ་ལ་ཕྱག་བཞི་པའི་གི་རྗེས་གནང་བཀའ་གཏད་ད་ཨ་ནི་འདི་ཚུ། ད་དེ་ལས་ཏེ་སློབ་མ་གཞན་ཏེ་མར་འོག་ལས་གསརཔ་འཛུལ་མི་འདི་ཚུ་ལུ་འབད་བ་ཅིན་ཏེ་ཕྱག་རྒྱ་ཆེན་པོ་ནཱ་རོ་ཆོས་དྲུག་ལ་སོགས་པའི་གི་ཁྲིད་ལུང་འདི་ཚུ་བསྩལ་ཏེ་གི་སྦེ་ཏེ་ཡར་འབྲུག་ཁ་ཐུག་ལུ་བྱོན། ད་ཨ་ནཱ་ལུ་ཡང་ཏེ་ཕག་མོ་ལྷན་ཅིག་སྐྱེས་མའི་གི་བྱིན་རླབས་དེ་ལས་འགྲོ་བའི་མགོན་པོ་ཆོས་རྗེ་གཙང་པ་རྒྱ་རས་ཡབ་སྲས་ཀྱི་ཐུགས་དམ་ཏེ་དགེ་སྦྱོར་བདུན་པའི་གི་ཁྲིད། དེ་ལས་རྒྱལ་དབང་རྗེ་གི་བཀའ་འབུམ་འདི་ཚུ་ཏེ་ཆོས་ཀྱི་འཁོར་ལོ་ལེ་ཤ་ཅིག་བསྐོར་ཡི་ཟེར་མས་པ་ལགས། ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་ཏེ་ར་ལུང་གི་ཁ་ཐུག་ལུ་ཕབ་བྱོན། ད་རུང་ཚུར་ཡང་ཏེ་ཕག་མོ་གི་བྱིན་རླབས་རྟེན་འབྲེལ་རབ་བདུན་ཏེ་རྒྱལ་བ་ཞང་གི་བཀའ་འབུམ་གསུང་ཆོས་འདི་ཚུ་གནང་། ད་རུང་ཕར་དབུས་ཀྱི་ཁ་ཐུག་ལུ་བྱོན། ཡར་འབྲུག་གི་ཁ་ཐུག་ལུ་བྱོན། ད་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་བྱང་སྟག་ལུང་ལས་མར་ཏེ་ཡར་སྟག་ལུང་ལུ་བྱོན་དགོ་པས། དེ་ལས་ཏེ་གདན་འདྲེན་ཞུ་བར་འོང་སྟེ་གི་སྦེ་ཏེ་ཆེད་དུ་ཡར་གདན་འདྲེན་ཞུ་བར་འོང་སྟེ་ཡར་སྟག་ལུང་ལུ་བྱོན། ཏེ་ཡར་ལུ་ཡང་དེ་ལས་ཏེ་བཀའ་ཆོས་འདི་ཚུ་མ་བཏུབ་བཏུབ་སྦེ་གནང་། དེ་ལས་ཏེ་ཡར་ལས་ཏེ་ཡར་སྟག་ལུང་གི་དབོན་རིན་པོ་ཆེ་ཟེར་ཏེ་ང་བཅས་འབད་བ་ཅིན་ར་ལུང་གི་འབད་བ་ཅིན་ར་ལུང་གི་གདན་འཛིན་བཟུམ་ཅིག་ཨིན་མས་ལགས། ད་ཨ་ནི་ཆོས་རྗེ་དབོན་རིན་པོ་ཆེ་ཏེ་ག་ཅི་ལོ་རྣམ་རྒྱལ་བཀྲ་ཤིས་གྲགས་པ་ཟེར་ཏེ་ད་བཀའ་ཆོས་ཕར་ཕུལ་དགོ་མི་འདི་ཚུ་ཕུལ། ཁོ་ལུ་ཁོ་གི་ཁ་ཐུག་ལས་ཏེ་ད་ དབོན་རིན་པོ་ཆེ་གི་ཞབས་ས་ལས་ཏེ་ང་བཅས་ར་བརྒྱུད་པའི་གི་ལོ་རྒྱུས་བླ་མའི་གི་རྣལ་འབྱོར་ཤིན་ཏུ་རྒྱས་པ་ངོ་སྤྲོད་དང་བཅས་པ། ཏེ་དང་པ་ཕར་ཕུལ་དགོ་མི་འདི་ཚུ་ཕུལ། དེ་ལས་བདེ་མཆོག་13མའི་གི་དབང་། དེ་ལས་རྒྱལ་བ་ཡང་དགོན་པའི་གི་ཏེ་དེ་ལས་ཕྱག་ཆེན་ལྷན་ཅིག་སྐྱེས་སྦྱོར་གྱི་ཁྲིད། ད་ཨ་ནི་འདི་ཚུ་ཆ་མཉམ་ཕུལ། ད་དེ་རྒྱལ་དབང་ཆོས་རྗེ་གིས་ཕར་ཕུལ་ཕུལཝ་མས་ལགས། སྟག་ལུང་དབོན་རིན་པོ་ཆེ་ལུ། དེ་ལས་སྟག་ལུང་དབོན་རིན་པོ་ཆེ་སྟག་ལུང་ཐང་པ་ཆེན་པོ་གི་ཞབས་ས་ལས་ཏེ་སྟག་ལུང་ཀུན་མཁྱེན་ངག་དབང་གྲགས་པའི་གི་བཀའ་འབུམ་ཡོངས་རྫོགས། དེ་ལས་དྭགས་པོའི་གི་བཀའ་འབུམ། ཕག་མོ་གི་བརྡ་ཡི་དབང་བཞི། ང་བཅས་ར་ཨ་ནི་སྙན་བརྒྱུད་བརྡ་ཡི་དབང་བཞི་ཟེར་མི་ཅིག་འདུག་པ། ཨ་ནི་ཨིནམ་འོང་ནི་བཟུམ་ཅིག་འདུག། ཏེ་རྗེ་བཙུན་མི་ལ་རས་པ་གིས་སྙན་བརྒྱུད་བརྡ་ཡི་དབང་བཞི་དེ་དུས་ད་ལྟ་སྐུ་ན་དགའ་བ་ལ་ང་འབུལ་བ་ཆུང་རུང་ཞུ་སྙིང་འདོད་ཟེར་ཡོདཔ་སྨོ། ཨ་ནི་བཟུམ་སྦེ། དེ་ལས་ཤ་བ་རི་པའི་གི་ལུགས་ལས་མར་བརྒྱུད་པའི་གི་ཏེ་ཕག་མོ་ལྷན་ཅིག་སྐྱེས་མའི་གི་བྱིན་རླབས། དེ་ལས་སློབ་དཔོན་ལས་ཀྱི་རྡོ་རྗེ་གི་ལུགས་ཀྱི་ཕྱག་ན་རྡོ་རྗེ་ལྷ་25མ་གི་དབང་བཞི་རྫོགས། དེ་ལས་རྒྱལ་དབང་གི་བཀའ་འབུམ་ཟེར་ཨ་ནི་འདི་ཚུ་ཆ་མཉམ་ར་ཏེ་ད་སྟག་ལུང་ཐང་པ་ཆེན་པོ་ཀུན་མཁྱེན་ག་ཅི་ལོ་སྟག་ལུང་གི་དབོན་རིན་པོ་ཆེ་གི་ཞབས་ས་ལས་ད་ཚུར་གསན་གསནམ་འོང་ནི་མས་ལགས། ད་ཨ་ནི་ལས་སྦེ་ཏེ་ད་ཚུར་གསན་སྦེ་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་ཡར་གདན་ས་འབྲུག་གི་ཁ་ཐུག་ལུ་ཕེབས། ཏེ་ཡར་གདན་ས་འབྲུག་ལུ་ཡང་ཏེ་ད་ག་བྱོན་ས་ལས་ཕར་ཏེ་ཆོས་ཞུ་མི་སློབ་མ་ཏེ་ད་སྟོང་ཕྲག་སྟོང་ཕྲག་སྦེ་འོང་དོ་མས་པ། ད་ཨ་ནཱ་ལུ་ཡང་ཏེ་ང་བཅས་ར་རྒྱལ་དབང་རྒོད་ཚང་པའི་གི་ཁྲིད་ཆེན་བརྒྱད། རྟེན་འབྲེལ་ཆེ་ཆུང་མའི་གི་ཁྲིད་འདི་ཚུ་མཛད་དེ་གི་སྦེ་ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་མར་དེ་ཁ་ལས་གོང་མ་ཆོས་ཀྱི་གྲགས་པ་དགོངས་པ་རྫོགས། ཏེ་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཏེ་མི་ཕམ་ཀུན་མཁྱེན་རིན་པོ་ཆེ་ཏེ་འཁྲུངས་ད་ནུག་པ་ལགས། ཏེ་ཀུན་མཁྱེན་རིན་པོ་ཆེ་ང་ལྟ་བ་ཅིན་དགུང་ལོ་9ཨིན་ན་ཨ་ནེམ་ཅིག་གི་ནི་ངོས་འཛིན་མ་འབད་བར་ཀུན་མཁྱེན་རིན་པོ་ཆེ་ཁོ་རའི་གི་རྣམ་ཐར་ནང་ཡོད་ལགས། ད་ཨ་ནི་སྦེ་འབད་དེ་ལས་སྦེ་ཏེ་ད་ཨ་ནི་ཀུན་མཁྱེན་རིན་པོ་ཆེ་གི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ད་རྩ་བའི་བླ་མ་ད་ཡོད་ན་མེད་ན་ཏེ་ད་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནི་ཏེ་མར་ག་ཅི་ལོ་ཀུན་མཁྱེན་ངག་དབང་ནོར་བུ་འཁྲུངས་ས་འདི་ཕར་ཀོང་པོ་ལུ་འཁྲུངས། ཏེ་ཀོང་པོ་ལས་ཏེ་ད་ག་ཅི་ལོ་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཨིན་པས་ཟེར་ཏེ་མར་བྱ་ཡུལ་ལུ་ཏེ་རྒྱལ་པོ་གིས་མར་ལུ་གདན་འདྲེན་ཞུ་སྟེ་བཞུགས་ནི་འདི་མར་བཞུགས་དོ་མས། ཏེ་མར་ལས་སྦེ་ཏེ་རིམ་པ་བཞིན་དུ་ཏེ་ཡང་སྲིད་མཆོག་སྤྲུལ་རིན་པོ་ཆེ་དེ་ལས་ཡར་བོད་ཀྱི་ད་གཙང་གི་ཁ་ཐུག་ལུ་བྱོན། དེ་ལས་ཏེ་ཡར་འབྲུག་མས་དབུས་ཀྱི་ཁ་ཐུག་ལུ་མས། ཏེ་ད་དེ་བ་རིན་པོ་ཆེ་ངག་དབང་ཆོས་ཀྱི་རྒྱལ་པོ་ཕར་འབྲུག་ལུ་བཞུགས་པ་ར་ཨིན་མས་པ། ད་ཨ་ནི་ལས་ཏེ་ཁོང་ཡར་བྱོན། ཏེ་ཨ་ནི་ལས་ཏེ་ཡར་བྱང་ཆུབ་ཆེན་པོའི་གི་དྲུང་ཏེ་གཙང་པ་རྒྱ་རས་ཀྱི་ཐུགས་ལྗགས་དང་ཐུགས་ལྗགས་ཡེ་ཤེས་སེམས་དཔའ་སྦེ་བཞུགས་པའི་གི་ད་འབྲུག་སེ་བ་བྱང་ཆུབ་གླིང་གི་རྟེན་གྱི་གཙོ་བོ་འདི་ཏེ་སྟོན་པ་ཤཱཀྱ་ཐུབ་པ་ཨིན་མས་པ་སྨོ། ད་ཨ་ནི་གི་ཡེ་ཤེས་སེམས་དཔའ་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་ང་བཅས་ར་ལྗགས་འདི་ཨ་ནཱ་བཞུགས་ཏེ་ཡོད་ཟེར་ཨིན་མས། ད་ཨ་ནི་གི་རྟེན་འབྲེལ་ལས་བརྟེན་ཏེ་གིས་ཏེ་ཆོས་ལུགས་ཆོས་བརྒྱུད་ཀུན་ལུ་འབྲུག་ཟེར་མི་གི་ཏེ་ད་མཚན་ཡོངས་གྲགས་འདི་ཨ་ནི་སྦེ་འགྱོ་འགྱོཝ་ཨིན་ཟེར་ད་ཨ་ནི་སྦེ་གསུངས་ཏེ་ཡོདཔ་སྨོ། ད་ཨ་ནི་གི་ཏེ་གཙང་པ་རྒྱ་རས་ཀྱི་ལྗགས་བཞུགས་པའི་གི་ཏེ་སྟོན་པ་བྱང་ཆུབ་ཆེན་པོ་གི་སྐུ་ཡི་དྲུང་ལུ་ཏེ་ད་ང་བཅས་ར་ཀུན་མཁྱེན་པདྨ་དཀར་པོ་གི་དབུ་སྐྲ་གི་གཙུག་ཕུད་འདི་ཚུ་བཞེས། ཏེ་ང་ལྟ་བ་ཅིན་ཨ་ནི་གུ་ཁོ་དགུང་ལོ་11དེ་ཅིག་ཨིན་མི་ཚུལ་ཅིག་ཡོད་ལགས། ཀུན་མཁྱེན་རིན་པོ་ཆེ་དགུང་ལོ་8ཨིན་ན་9ཨིན་ན་ཅིག་ཁར་ངོས་འཛིན་འབད། དེ་ལས་མར་བྱ་ཡུལ་རྒྱལ་པོ་གིས་མར་ཏེ་བྱ་ཡུལ་ལུ་བཞུགས། ཏེ་མར་ལས་ཡར་སྦེ་ཏེ་དགུང་ལོ་11ལུ་11དེ་ཅིག་ཁར་ཨིན་མི་ཚུལ་ཅིག་ཡོད། ཏེ་ཡར་དབུས་ཀྱི་ཁ་ཐུག་ལུ་བྱོན། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཏེ་ཡར་བྱང་ཆུབ་ཆེན་པོ་གི་ཏེ་ཐུབ་པ་སྟོན་པ་བཅོམ་ལྡན་འདས་ཀྱི་སྐུ་འདྲ་གི་སྐུ་མདུན་ལུ་ཏེ་དབུ་སྐྲ་གི་གཙུག་ཕུད་འདི་ཚུ་བཞེས། ཏེ་མཚན་ནཱ་རོ་ཏ་པའི་རྒྱལ་ཚབ་འགྱུར་མེད་ངག་དབང་ནོར་བུའི་སྡེ་ཟེར་ཀུན་མཁྱེན་ངག་དབང་ནོར་བུ་ཟེར་མི་འདི་ཨ་ནི་སྨོ། ཏེ་ཨ་ནི་ངག་དབང་ཆོས་རྒྱལ་གྱིས་གསོལ་གནང་གནངམ་ཨིན་མས་ལགས། ཏེ་དགེ་བསྙེན་གྱི་སྡོམ་པ་འདི་ཚུ་གནང་། ད་ཨ་ནཱ་ལས་སྦེ་འགོ་བཙུགས་ཏེ་གིས་ཏེ་དང་པ་ར་དཔལ་འཁོར་ལོ་སྡོམ་པ་ལྷ་13གྱི་དབང་བཞི་རྫོགས། གཏུམ་པོ་ཁྱུང་ལྔ་གི་བྱིན་རླབས། མགོན་པོ་ཕྱག་བཞི་པའི་རྗེས་གནང་འདི་ཚུ་ཤིན་ཏུ་རྒྱས་པ། དེ་ལས་ཚེ་རྟ་ཁྲིད་ཆེན་བརྒྱད། ཏེ་ཟབ་པ་དང་རྒྱ་ཆེ་བའི་ཆོས། ཏེ་ཐམས་ཅད་ཀྱི་གནད་གཅིག་ཏུ་བསྡུས་པ་རྟེན་འབྲེལ་རབ་བདུན་མའི་གི་ཁྲིད། དེ་ལས་མངའ་བདག་མར་པ་ཆོས་རྗེ་གཙང་པ་ཏེ་རྒྱལ་དབང་རྗེ་གི་དེ་ལས་ཏེ་ངག་དབང་ཆོས་རྒྱལ་ཁོ་རའི་གི་བཀའ་འབུམ་མས་འདུག་པ་ལགས། རྒྱལ་དབང་རྗེ་གི་བཀའ་འབུམ་པོ་ཏི་གཉིས་ར་ཨིན། ངག་དབང་ཆོས་རྒྱལ་གྱི་བཀའ་འབུམ་པོ་ཏི་གསུམ་འདུག་ལགས། ད་ཨ་ནི་འདི་ཚུ་གི་ལྗགས་ལུང་འདི་ཚུ་གནང་། ཏེ་གཞན་ང་བཅས་ར་ཏེ་ད་ག་ཅི་ལོ་བཀའ་འབུམ་འདི་ཚུ་ཏེ་ད་ལུང་གཞན་དང་གཞན་འདི་ཚུ་ཏེ་ད་དབོན་རིན་པོ་ཆེ་གིས་གནང་ཡི་ཟེར་མས། ད་ཡོངས་འཛིན་ངག་དབང་གྲགས་པ་ཨིན་མོ་ལགས། གདུང་འཛིན་ངག་དབང་གྲགས་པ་གིས་སྦེ་གནང་བཅུག་སྦེ་སྦེ། ཏེ་ད་ཨ་ནཱ་ལས་སྦེ་ཏེ་ད་དགའ་བྲོ་ཐེག་ཆེན་ནང་ལས་མར་ཏེ་ཡར་ལས་མར་འབྲུག་ལས་མར་ཏེ་དགའ་བྲོ་ཐེག་ཆེན་ཟེར་མི་ནང་ལུ་བྱོན། ཏེ་དགའ་བྲོ་ཐེག་ཆེན་ནང་ལུ་ཏེ་ད་དེ་ནང་ལུ་ཡང་ཏེ་བཀའ་ཁྲིད་རོ་སྙོམས་ཀྱི་རྟོགས་པ་ལམ་ཁྱེར་འདི་ཚུ་ཏེ་ད་ཨ་ནཱ་སྦེ་གནང་གནངམ་ལོ་རྒྱུས་མས། མར་དགའ་གྲོང་ལུ་སྦེ་ལགས། ཀུན་མཁྱེན་ངག་དབང་ནོར་བུ་ལུ་ཏེ་ཨ་ནི་གནང་། ད་ཨ་ནི་སྐབས་སུ་ལུ་ཏེ་ད་རུང་ཡར་བྱང་སྟག་ལུང་བླ་མ་གདན་འདྲེན་ཞུ་མི་འོང་སྟེ་གི་སྦེ་དེ་ལས་ཏེ་ཡར་བྱང་སྟག་ལུང་ད་ཅི་ཡར་གུ་ལུ་ཞུ་བ་སྨོ། དབོན་རིན་པོ་ཆེ་སྟག་ལུང་གི་དབོན་རིན་པོ་ཆེ་ར་ཟེར་ཞུཝ་ཨིན་པས། འོ་པ་ཁོ་རའི་གི་མཚན་ངོ་མ་འདི་དེ་ལས་རྣམ་རྒྱལ་བཀྲ་ཤིས་གྲགས་པ་དཔལ་བཟང་ཟེར་ཨིན་མས་ལགས། ད་རུང་ཡར་ཏེ་ད་བྱོན་ཏེ་གི་སྦེ་ཏེ་ཡར་ལུ་དེ་ལས་ཏེ་ག་ཅི་ལོ་བདེ་མཆོག་མཁའ་འགྲོ་སྙན་བརྒྱུད་ཀྱི་ཡབ་བཀའ་ཡུམ་བཀའ་གཏུམ་པོ་ཁྱུང་ལྔ་རྡོ་རྗེ་ཕག་མོའི་བྱིན་རླབས་གྲོ་གི་ལུགས་ཏེ་ཚེ་རྟ་ཟུང་འབྲེལ་གྱི་དབང་རྒྱལ་དབང་རྗེ་གི་ཕྱག་ཆེན་ལྷན་ཅིག་སྐྱེས་སྦྱོར་གྱི་ཁྲིད་དེ་ལས་བླ་སྒྲུབ་རོ་སྙོམས་རྟེན་འབྲེལ་གྱི་ཁྲིད་ཕྱག་ཆེན་སྐོར་གསུམ་རྒྱལ་བ་བླ་མ་ཞང་གི་བཀའ་འབུམ་འདི་ཚུ་གི་ལུང་དེ་ལས་བཀའ་འགྱུར་ཚུ་ཏེ་བཀའ་འགྱུར་ཡོད་རིགས་རྣམས་ཀྱི་ཏེ་ལྗགས་ལུང་སྦེ་མ་གནང་མས་ལགས། པོད་དབང་སྦེ་གནང་གནངམ་ཨིན་པས། པོད་དབང་ཟེར་བ་ཅིན་ཨ་ནི་པོ་ཏི་ཆ་མཉམ་ད་བཀའ་འགྱུར་པོ་ཏི་ཅིག་ཁར་བཞག་ཞིནམ་ཏེ་ལ་ལུ་ཅིག་ལུང་མ་ཐོབ་པ་ཅིན་པོད་དབང་སྦེ་ཞུ་རུང་བཏུབ་ཟེར་རང་རྐྱངམ་ཅིག་ཏེ་ད་ལྷག་ནི་གི་དོན་དག་འབད་བ་ཅིན་ད་ལོག་ཤུལ་ཤུལ་ལས་དྲན་པ་ཨིན་མས་པ་ལགས། ད་རང་བཀའ་འགྱུར་དག་ས་ར་སྟོན་དགོ་པའི་གི་ད་ཨ་ནི་དང་ཕུ་ལས་ཡར་ཡར་ལས་མར་བརྒྱུད་པའི་གི་ཕྱག་བཞེས་འདུག་ལགས། པོད་དབང་འདི་ཕར་གནང་མི་བཏུབ་ཟེར་མས་པ། ཏེ་རང་ལུ་ཞུ་སྟེ་གི་སྦེ་དཔེར་ན་ལུ་ད་ང་བཀའ་འགྱུར་ཅིག་ལྷག་ནི་མས་སྨོ་ཤིག་ལགས། ཏེ་བཀའ་འགྱུར་གྱི་ལུང་མ་ཐོབ་མི་ཅིག་འབད་བ་ཅིན་ཏེ་ཨ་ནི་པོད་དབང་ཟེར་བཀའ་འགྱུར་གྱི་ད་ཆ་ཚང་ཡོད་པའི་སྐུ་མདུན་ལུ་དེ་ལས་ཏེ་མཆོད་པ་སྒྲིག་གཟའ་སྐར་རྟེན་འབྲེལ་ཏེ་ཕུན་སུམ་ཚོགས་པའི་ཉི་མ་ལུ་ཏེ་ད་ཡན་ལག་བདུན་པ་དང་བཅས་པ་མཎྜལ་འདི་ཚུ་ཕུལ། ཏེ་ནཱ་ལས་གསོལཝ་བཏབ་སྟེ་གསོ་སྦྱོང་ཞུ་དོ་བཟུམ་སྦེ་ད་ཨ་ནི་ཏེ་པོ་ཏི་རེ་རེ་བཞིན་དུ་རང་གིས་ཏེ་མགུ་ཏོ་གི་དབང་ཞུ་སྟེ་གི་སྦེ་ད་ཨ་ནི་པོད་དབང་ཟེར། ཏེ་ད་རེས་ནངས་པ་ཨ་ནི་བཀའ་འགྱུར་གྱི་པོད་དབང་བསྟན་འགྱུར་གྱི་པོད་དབང་དགོངས་འདུས་ཀྱི་པོད་དབང་ཟེར་ཡོད་པ། ཨ་ནི་རྙིང་མ་ནང་ལུ་པོད་དབང་ལེ་ཤ་བསྐུར་ནི་ཡོད་ལགས། ཡ་ད་རེས་དགོངས་འདུས་ཀྱི་པོད་དབང་ཨིན་མས་ལགས། པོད་དབང་པོད་དབང་ཟེར་མི་ཨ་ནི་པོ་ཏི་གི་དབང་ད་དེ་ཚུ་ལུང་མར་ལྷག་ནི་གི་ཏེ་དུས་ཚོད་གནམ་མེད་ས་མེད་མེད་པའི་སྐབས་སུ་ལུ་ད་ཨ་ནི་བསྡུས་པའི་ཚུལ་གྱིས་སྦེ་ད་ཨ་ནི་པོད་དབང་འདི་ཞུ་ཆེ་བ་ཅིན་རང་གིས་ལྷག་ནི་འདི་བཏུབ་ཟེར་མས་པ། ད་ཕར་གཞན་ལུ་ཏེ་ལུང་རྒྱུན་སྤེལ་དགོ་པ་ཅིན་ཨ་ནི་པོད་དབང་འདི་གིས་མི་བཏུབ་ཟེར། ད་དེ་ཁ་ཆེའི་གཏམ་མས་པ་སྨོ། ད་ཨ་ནི་བར་ན་ཁོ་ལུ་ཞུ་བཞག་པས་ལགས། ད་ཨ་ནི་སྦེ་འབད། ད་ཨ་ནི་བཀའ་འགྱུར་གྱི་རྒྱལ་བའི་བཀའ་འགྱུར་གྱི་རིན་པོ་ཆེ་གི་པོད་དབང་འདི་ཚུ་ཡང་ཏེ་སྟག་ལུང་གི་དབོན་རིན་པོ་ཆེ་ལུ་ཨ་ནི་སྦེ་ཏེ་གནང་གནང་མི་ལོ་རྒྱུས་མས་ལགས། ད་ཨ་ནཱ་ལས་སྦེ་དེ་ལས་ཏེ་གཞིས་བྱེས་ཏེ་ད་ཕྱི་ཁ་ལས་འོང་མི་ཡར་བཞུགས་མི་ཏེ་ད་ཡུལ་ཅན་ཧ་ལམ་མི་3000་དེ་ཅིག་འདུག་ཟེར་མས། ད་ཨ་ནཱ་ལུ་ཁྲིད་གནང་གནངམ་ཨིན་པས་ལགས། རྒྱལ་དབང་ཆོས་རྒྱལ་གྱིས་ཡར་སྟག་ལུང་ལུ། ཏེ་བྱང་གི་ཁ་ཐུག་མས། བྱང་སྟག་ལུང་ཟེར། སྟག་ལུང་དང་འབྲི་གུང་འདི་ཧ་ལམ་གཅིག་ཁར་ཚ་སུ་ཅིག་ཧེ་མ་ཆོས་རྒྱལ་ཡར་དང་མར་འདྲེས་མ། ཏེ་འབྲི་གུང་ནང་ལུ་ཨ་ཙི་ཅིག་ཏེ་སྟབས་མ་བདེཝ་ཐོནམ་ད་ལུ་སྟག་ལུང་གི་ཁ་ཐུག་ལས་ཏེ་ཡར་ཞབས་སོར་ཞབས་ཏོག་འདི་ཚུ་ཞུ། ཏེ་ག་ཅི་ར་འབད་རུང་ད་དབང་ལུང་ཁྲིད་གསུམ་གྱི་ཨིན་རུང་ག་ཅི་འཛིན་སྐྱོང་གི་ཨིན་རུང་། དེ་བཟུམ་སྦེ་མར་ཏེ་ཡར་འབྲི་གུང་ལུ་སྟབས་མ་བདེཝ་ཐོན་པ་ཅིན་སྟག་ལུང་ལས་ཞབས་ཏོག་ཞུ། སྟག་ལུང་ལུ་སྟབས་མ་བདེཝ་ཐོན་པ་ཅིན་འབྲི་གུང་ལས་ཏེ་འཛིན་སྐྱོང་གནང་སྟེ་གི་སྦེ་ཏེ་ཨ་ནི་སྦེ་བཞུགས་པའི་ལོ་རྒྱུས་འདུག་ལགས། ཏེ་འབྲི་གུང་དང་སྟག་ལུང་གཉིས་འདི་ཨ་ཙི་ཙི་ཏེ་འབྲེལ་བ་རྒྱ་ཆེན་པོ་སྦེ་ར་འདུག། ཏེ་ངག་དབང་ཆོས་རྒྱལ་གྱི་སྐབས་ལུ་ཏེ་ང་བཅས་ར་སྟག་ལུང་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འགྱོ། ཏེ་སྟག་ལུང་གི་དབོན་རིན་པོ་ཆེ་འདི་ཚུ་གིས་ཏེ་རྩ་བའི་བླ་མ་སྦེ་བསྟེན་ཏེ་གི་ཏེ་འབདཝ་ལས་བརྟེན་ཏེ་གི་ཏེ་ཨ་ནཱ་ལུ་ཏེ་ང་བཅས་ར་ཏེ་ད་དྭགས་པོ་ཆོས་བཞི་ཏེ་ལམ་ཟབ་བླ་མའི་མི་འགྱུར་གྱི་ཁྲིད་ཏེ་ཨ་ནི་དེ་བཟུམ་སྦེ་ཏེ་ད་ཨ་ནཱ་ལུ་སྐུ་ཐང་ལེ་ཤ་གསརཔ་བཞེངས་ཏེ་འདུག་ཟེར་མས། ཨ་ནི་འདི་ཚུ་གི་རབ་གནས་ཨིན་མས། ཏེ་དེ་ལས་ད་ཨ་ནི་གི་སྐབས་ལུ་ཏེ་ཡར་སྟག་ལུང་གི་དབོན་ཆོས་རྗེ་དབོན་རིན་པོ་ཆེ་གི་སྐུ་མཆེད་འདི་ཚུ་གིས་ཏེ་འབུལ་བ་ཡང་གནམ་མེད་ས་མེད་མ་ཐུབ་ཐུབ་སྦེ་ཕུལ་ཨིན་མས། དེ་ལས་ཨ་ནི་སྦེ་འབད་དེ་ཡར་ལས་མར་བྱོན་མི་སྐབས་སུ་ལས་ཏེ་སྟག་ལུང་གི་དབོན་རིན་པོ་ཆེ་ཁོང་ར་ཕོ་རྒནམ་ནུ་གཅུང་སྦེ་ཡོད་དོ་འོང་ནི་མས། ང་བལྟ་བ་ཅིན་ད་ཨ་ནི་འདི་ཚུ་གིས་སྟག་ལུང་ཡར་ཐང་མར་ཐང་ཟེར་ཡོདཔ་སྨོ། ཏེ་སྟག་ལུང་ཡར་ཐང་གི་བར་དུ་ལུ་ཏེ་ཞབས་སྐྱེལ་ལུ་འོང་ཨ་ནི་སྦེ་འབད་བའི་ལོ་རྒྱུས་མས། ཐུགས་ཡིད་གཅིག་ཏུ་འདྲེས་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་ད་ཕ་དང་བུ་ཁ་བྲལ་བ་ལྟ་བུའི་གི་འདུ་ཤེས། དེ་ལས་འབད་དེ་རིམ་པ་བཞིན་དུ་ཏེ་འབྲུག་གི་ཁ་ཐུག་ལུ་བྱོན། ཏེ་ད་ཨ་ནི་གི་སྐབས་ལུ་ཏེ་ར་ལུང་ལུ་གདུང་འཛིན་ཏེ་སྲས་ངག་དབང་གྲགས་པ་འདི་དགུང་ལོ་33་ལས་དགོངས་པ་རྫོགས་ཟེར་བ་ཏེ་སྨོ་ཤིག་ལགས། ད་ངག་དབང་ཆོས་རྒྱལ་ཁོ་ར་ཞལ་བཞུགས་པའི་སྒང་ལས་ད་ཨ་ནི་ཁོང་ཨ་ཙི་ཙི་སྐུ་སྙུང་སྟེ་ཡོདཔ་མས་པ། ད་ཨ་ནི་སྐུ་སྙུང་སྟེ་ཡོདཔ་ལས་བརྟེན་ཏེ་གི་སྦེ་དེ་ལས་ཏེ་གཅུང་རིན་པོ་ཆེ་ད་ཡོངས་འཛིན་ངག་གི་དབང་ཕྱུག་ཨ་ནི་ཚུ་དེ་ཁར་ཕྱག་ཞུ་སྟེ་ཁོང་ཨིན་མས་པ། ཏེ་མར་ར་ལུང་ལུ་ཏེ་གཅེན་ངག་དབང་གྲགས་པ་འདི་མར་ར་ལུང་ལུ་བཞུགས་ཏེ་ཡོདཔ་མས། ད་ཨ་ནི་མར་ཁོང་གཅེན་ངག་དབང་གྲགས་པ་འདི་དེ་ལས་ཏེ་སྙུང་སྟེ་མས་ཟེརཝ་ད་ལུ་ཏེ་ཡར་ལས་མར་ཐང་ཁྲ་ཏེ་ད་ཡོངས་འཛིན་གཅུང་རིན་པོ་ཆེ་ཡོངས་འཛིན་ངག་གི་དབང་ཕྱུག་འདི་ཚུ་མར་བཏང་། དེ་ལས་མར་ཞབས་བརྟན་འདི་ཚུ་ཏེ་ད་སྒྲུབ་དགོ་མི་འདི་ཚུ་ག་དེ་སྦེ་ཏེ་སྐུ་རིམ་སྣ་ཚོགས་སྒྲུབ་སྟེ་འབད་ས་ཅིག་རུང་ཏེ་ད་ང་བཅས་ར་གདུལ་བྱ་གི་ད་འདི་ཚུ་མར་ཡོངས་གདུང་འཛིན་ངག་དབང་གྲགས་པ་ཁོ་རའི་གི་ཏེ་རྣམ་ཐར་བཤད་པའི་གི་སྐབས་ལུ་ཐོན་འོང་ལགས། ཏེ་ད་གནམ་མེད་ས་མེད་བཞུགས་མ་ཚུགས་པར་ཏེ་དགུང་ལོ་33་དེ་ཅིག་ཁར་ཏེ་ཞིང་ཁམས་གཞན་དུ་གཤེགས་ཚརཝ། དེ་ལས་འབད་དེ་རིམ་པ་བཞིན་དུ་ཏེ་རྗེ་ངག་དབང་ཆོས་ཀྱི་རྒྱལ་པོ་ཁོ་ར་ཡང་མར་བྱོན། དེ་ལས་ཏེ་དགོངས་རྫོགས་ཀྱི་རིམ་པ་འདི་ཚུ་ཡང་ཏེ་གྲུབ་མས། དེ་ལས་ཏེ་སྲས་ཀྱི་ཏེ་དགོངས་རྫོགས་བཟུམ་ཅིག་སྦེ་ཏེ་ནང་རྟེན་གསེར་ཟངས་ལས་གྲུབ་པའི་གི་ལྷ་བབས་མཆོད་རྟེན་ཐོག་ཚད་མ་ཅིག་བཞེངས་ཅི་ཟེར་མས། ད་ཨ་ནི་གི་དུས་ལུ་ད་ཏེ་ག་གནམ་མེད་ས་མེད་ཀྱི་ད་རིན་པོ་ཆེ་སྣ་ཚོགས་ཀྱི་ཕྲ་ཡི་རྒྱན་གྱིས་བཏབ་སྟེ་གི་སྦེ་ད་ཨ་ནེམ་ཅིག་བཞེངས། ཏེ་དེ་གི་ནང་འཁོད་ནང་ལུ་ཏེ་ད་རྒྱལ་དབང་རྗེ་ཡི་གི་སྐུ་འདྲ་ ཏེ་ཁོ་རའི་གི་སྐུ་ཚད་མ་བཅད། ཏེ་གནམ་མེད་ས་མེད་ལེགས་ཤོམ་སྦེ་བཞེངས་ཏེ་བཙུགས། ཏེ་ད་ལྷ་བཟོ་བ་འདི་ཚུ་ལུ་ཡང་ཏེ་གསོལ་རས་མ་ཐུབ་ཐུབ་སྦེ་གནང་། ཏེ་ད་ང་བཅས་ར་བདེ་མཆོག་13་གྱི་སྒོ་ལས་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་སྦེ་གནང་ཡི་ཟེར་ཨིན་མས། ད་ཨ་ནི་གི་སྐབས་ལུ་དེ་ལས་ཏེ་རྗེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་ཞལ་སློབ་ཏེ་འབའ་ར་དོན་གྲུབ་སྡིངས་ཀྱི་གདན་ས་འཛིན་ཏེ་སྡོད་མི་གཉུག་ལ་རབ་འབྱམས་པ་ཟེར་མི་མས། ད་ཨ་ནི་འདི་ཚུ་དཔོན་སློབ་300་དེ་ཅིག་ཏེ་ཚུར་མཇལ་བར་བྱོན་ཏེ་གི་སྦེ་དེ་ལས་ཏེ་ཨ་ནཱ་ལུ་དེ་ལས་ཏེ་གཞན་ཡང་ཏེ་ང་བཅས་གཙང་ཉག་རོང་ལུ་ཏེ་ང་བཅས་ར་ཡར་འབྲོག་ཁ་འབྲོག་པའི་གི་གཡུས་ཁ་ལས་ཕར་ཡོད་མི་ནཱ་ལྷོ་མོན་གྱི་ཁ་ཐུག་ལས་འོང་མི་ཏེ་སྐྱེ་བོ་ཁྲི་ཕྲག་མང་པོ་ལེ་ཤ་ཅིག་ཏེ་ཡར་ར་ལུང་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཏེ་མཇལ་བར་ཏེ་འོང་། དེ་ལས་ཏེ་ལྷོ་བྲག་ལས་ཚུར་འབད་བ་ཅིན་ཏེ་བླ་མ་རྒན་དབང་ལོ། ཏེ་ཀོང་པོ་གི་སྒྲུབ་སྡེ་ལས་འབད་བ་ཅིན་དགེ་སློང་ཏེ་ཆོས་དབང་བཟང་པོ་ལོ། དེ་བཟུམ་སྦེ་ཏེ་ལྷོ་བྱང་གི་སྒྲུབ་སྡེ་ལས་འབད་བ་ཅིན་ཤཱཀྱ་དོན་གྲུབ་ལོ། ལེགས་པ་རྒྱ་མཚོ་ལོ་ཟེར་ཆ་མཉམ་འཛོམས། ཏེ་ཆ་མཉམ་ཏེ་ཡར་ཏེ་ར་ལུང་ལུ་འཛོམས་པའི་སྐབས་ལུ་ཨ་ནཱ་ལུ་དེ་ལས་ཏེ་ག་ཅི་ལོ་ང་བཅས་ར་ཁྲི་ཆེན་སྦོམ་སྦེ་ཏེ་ད་བཀའ་ཆོས་ང་བཅས་འབད་བ་ཅིན་ད་བླམ་མཁནམ་འདི་ཚུ་ཁྲིད་གནང་དོ་བཟུམ་སྦེ་ད་ཨ་ནི་གནང་ནི་གི་དེ་ལས་ཏེ་བཅའ་སྒྲིག་འདི་ཚུ་རྐྱབ། ཏེ་ད་འདི་ཚུ་མ་ཐུབ་ཐུབ་སྦེ་མཛད། ཏེ་དེ་ལས་ཏེ་བཀའ་ཆོས་འདི་ཚུ་རྒྱས་ཤིང་རྒྱས་པ་སྦེ་གནང་ཡི་ཟེར་མས་པ། ད་གང་ལྟར་ཡང་རྗེ་རིན་པོ་ཆེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་ད་ང་བཅས་ཀྱི་གདན་ས་བརྒྱུད་པའི་བླ་མའི་གི་ནང་ལས་ད་སྐུ་ཚེ་རིང་ཤོས་ཅིག་ཨིན་ལགས། མང་ཆེ་བ་ཏེ་ད་ཡར་སེང་གེ་མཚན་དགུ་ནང་བཟུམ་ཅིག་འབད་བ་ཅིན་ཏེ་ད་དགུང་ལོ་48་མས་གནམ་མེད་ས་མེད་མ་ཐོན་མས་སྨོ་ལགས། ད་ཨ་ནི་སྦེ་འདུག། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་བཟུམ་ཅིག་འབད་རུང་དགུང་ལོ་51་ལས་དགོངས་པ་རྫོགས་སོང་། ཏེ་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་བཟུམ་ཅིག་འབད་རུང་དགུང་ལོ་49་ལས་དགོངས་པ་རྫོགསཔ་མས་ཨིན་མས། ད་ཨ་ནི་སྦེ་འབད། ཏེ་ད་གོང་མ་ཆོས་ཀྱི་གྲགས་པ་བཟུམ་ཅིག་འབད་རུང་ད་ཁོ་གི་སློབ་མ་ལགས། རྒྱལ་དབང་རྗེ་གི་ཡང་སྲིད། དགུང་ལོ་45་ལས་དགོངས་པ་རྫོགསཔ་ཨིན་མས། ད་ཁོ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་དགུང་ལོ་76་བཞུགས་པའི་སོ་ད་དེ་སྒང་གི་གནས་ཚད་ནང་ལུ་ད་ལོ་60་ལང་མི་གོ་ལས་ཏེ་ཧ་ལམ་ཏེ་ག་ཡི་གབ་གོབ་ཏེ་ལོ་60་དེ་བརྒལ་ཏེ་ཏེ་ཚེ་ལས་འདས་པ་ཅིག་ད་རུང་ཏེ་ད་ལོ་60་བཞེསཔ་མས་ཟེར་ཨིན་མས། ཏེ་དེ་སྒང་གི་ཨ་ནི་ང་བཅས་ར་གི་ད་ཅིག་འདི་ད་རེས་ནངས་པ་བཟུམ་མའི་གི་མཐུན་རྐྱེན་འདི་ཚུ་མེད་པ། ཏེ་མི་གི་ཚེ་ཚད་དང་ཕུ་ཏེ་50་ཁ་རལ་ཟེར་རྩིས་འབད་སྦེ་ཏེ་ལོ་50་ལས་ཡར་བརྒལ་དགོ་ལས་ཏེ་ཡོདཔ་ཅིག་ཏེ་མང་ཤོས་ཨ་ནི་སྦེ་མས་ལགས། ཏེ་དགུང་ལོ་གནམ་མེད་ས་མེད་ཏེ་ལྷག་པར་དུ་ང་བཅས་ཀྱི་ད་ཡར་ལས་མར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་སྦེ་འགོ་བཙུགས་ཏེ་ང་བཅས་ར་གི་མཇལཝ་ད་དགུང་ལོ་འདི་གནམ་མེད་ས་མེད་དགུང་ལོ་ཐུང་ཀུ་ཙང་ཙང་མས་ཨིན་མས། ཏེ་སངས་རྒྱས་དབོན་གྱི་དགུང་ལོ་50་ག་ཅི་ཨིན་ན་ཅིག་56་ཨིན་ན་ཅིག་བཞུགས་ཅི་སྨོ། ཏེ་ཨ་ནི་སྦེ་འབད་ཏེ་ད་ཨ་ནི་གི་ནང་ལས་མར་གྲལ་ཁ་ལས་ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་ད་སྐུ་ཚེ་རིང་ཤོས་སྦེ་བཞག་དགོ་ལགས། དགུང་ལོ་76་ཟེར་ག་ལས་འདི་གནམ་མེད་ས་མེད་མས། ད་ཨ་ནི་སྦེ་འབད་དེ་ལས་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་རིང་ལུ་ད་གནམ་མེད་ས་མེད་ང་བཅས་བཀའ་བརྒྱུད་ཀྱི་བསྟན་པ་དར་ཞིང་རྒྱས། ལྷག་པར་དུ་ནཱ་ལྷོ་མོན་གྱི་ཁ་ཐུག་ལས་ཏེ་ད་ཧེ་མ་ཏེ་ཕྲང་ལས་སྦེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོའི་གི་སྐབས་ལུ་ཏེ་ད་དར་ཞིང་རྒྱས་ནུག། དེ་འབདཝ་ད་ངག་དབང་ཆོས་རྒྱལ་བཟུམ་མའི་གི་སྐབས་བཟུམ་ཅིག་དར་ཞིང་མ་རྒྱས་བཟུམ་ཅིག་འདུག་ལགས། དེ་ལས་ཁོ་རའི་གི་གདུང་འཛིན་གྱི་ཏེ་རྟོགས་ལྡན་ཕ་ཇོ་གི་སློབ་མ་ག་ཅི་ལོ་བུ་རོགས་ཁོ་རའི་གི་གདུང་འཛིན་སྲས་འདི་ཚུ་གི་སྲས་བླ་མ་ལོ། དབང་ཕྱུག་སྨོ། དེ་ལས་ཉི་མ། དེ་ལས་གསང་བདག་གར་སྟོན། ད་གསང་བདག་གར་སྟོན་གྱི་ཕར་ག་ཅི་ལོ་ཤར་གྱི་ཁ་ཐུག། དབང་ཕྱུག་གི་དགོན་གྱི་ཁ་ཐུག། དེ་ལས་ཉི་མ་གི་ནཱ་ཐིམ་ཕུག། དེ་ལས་སྲས་བླ་མ་ལས་མར་བརྒྱུད་མི་ཚུ་གི་སྤ་རོ་གི་ཁ་ཐུག་ཨ་ནི་སྦེ་འགྱོ་ནུག་པ་སྨོ་ཤིག་ལགས། ཨིན་རུང་ཏེ་དེ་ཚུ་ཨ་ཙི་རེ་ཚོམ་བུ་ཚོམ་བུ་ཆུང་ཀུ་རེ་མ་གཏོགས་ཆུ་བོ་དར་ཞིང་གནམ་མེད་ས་མེད་སྦོམ་རྒྱས་མ་ཚུགས་པས། ད་དེ་གི་ཤུལ་ཤུལ་ད་འདི་ཏེ་ང་བཅས་རྒྱལ་བ་ལོ་རས་པ་གྲགས་པ་དབང་ཕྱུག་ལོ་ཟེར་མི་འདི་ཚུ་ཏེ་བྱོན་ནུག། དེ་འབདཝ་ད་ལུ་ཏེ་ད་གནམ་མེད་ས་མེད་ཀྱི་ད་འབྲུག་པའི་གི་སྡེ་བཙུགས་ཏེ་གདན་ས་ལེ་ཤ་ད་ཡང་མ་དར་བས་སྨོ། དེ་ལས་འབད་འབད་ཞིནམ་ལས་ཏེ་འཇམ་དབྱངས་ཀུན་དགའ་སེང་གེ་མས། ཏེ་འཇམ་དབྱངས་ཀུན་དགའ་སེང་གེ་ད་དུས་རབས་14་པའི་ནང་ལུ་ཏེ་ང་བཅས་ར་ག་ཅི་ལོ་ད་འབྲུག་ཀུན་བཟང་རྡོ་རྗེ་ཏེ་སྲས་བླ་མ་གི་བརྒྱུད་པ་འདི་ཚུ་གི་ཨིན་མས། ཏེ་ད་ཨ་ནི་གི་ཚུ་གི་ཤུལ་ཤུལ་མས། ད་ཨ་ནི་སྦེ་འབད་དེ་ལས་ཏེ་དུས་རབས་15་པའི་ནང་ལུ་ཏེ་རྒྱལ་དབང་རྗེ་བྱོན་མས། ད་ཨ་ནི་འབདཝ་ལུ་ཏེ་དུས་རབས་15་པའི་སྨད་ཟེརཝ་ད་ད་ཧ་ལམ་དུས་རབས་གཙོ་བོ་འདི་མཛད་པ་འདི་དུས་རབས་16་པའི་ནང་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དང་དེ་ལས་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་ཏེ་ད་ཀུན་དགའ་ལེགས་པ་ཏེ་ཁོང་གཉིས་ཀྱི་སྐབས་ལུ་ཏེ་ད་ཆོས་རྗེ་ཀུན་དགའ་ལེགས་པ་གིས་ཏེ་གྲུབ་ཐོབ་པའི་གི་བརྟུལ་ཞུགས་ཀྱི་སྒོ་ནས་གདུལ་བྱ་སྐལ་བ་ཅན་ཁོ་ར་དང་ལས་འཕྲོ་ཡོད་མི་ཚུ་རྗེས་སུ་བཟུང་མ་གཏོགས་སྤྱིར་བཏང་གི་གདན་ས་བཏབ་སྒྲུབ་སྡེ་བཙུགས་ག་ནི་ཡང་མ་མཛད་པ་ཏེ་སྨོ་ཤིག། དེ་ལས་འབྲུག་ཆེན་ངག་དབང་ཆོས་རྒྱལ་བཟུམ་ཅིག་འབད་བ་ཅིན་ག་ཏེ་གུ་ཏེ་བྱོན་ས་ལས་ཕར་ཏེ་གདན་ས་བཏབ་དེ་ནང་ལུ་སྒྲུབ་སྡེ་བཙུགས། དེ་ལས་ཨ་ནི་ལས་བརྟེན་ཏེ་ཁོ་རའི་གི་སྲས་ཏེ་གདུང་འཛིན་ངག་དབང་གྲགས་པ་དང་ཡོངས་འཛིན་ངག་གི་དབང་ཕྱུག་སྐབས་ལུ་ཡང་ནཱ་ལུ་འགྲོ་དོན་ལེགས་ཤོམ་སྦེ་བྱུང་ནུག་ལགས། ད་ཨ་ནི་ལས་ཏེ་ལྷོ་ལུ་སྒྲུབ་སྡེ་གནམ་མེད་ས་མེད་ཀྱི་འཕེལ་ཏེ་གི་སྦེ་ད་ང་བཅས་ཀྱི་ལྷོ་ལུ་བཟུམ་ཅིག་ནང་འབད་རུང་ འབྲུག་པ་བཀའ་བརྒྱུད་ཀྱི་ཏེ་བསྟན་པ་འདི་ཏེ་ད་འབྲུག་ཆེན་ངག་དབང་ཆོས་རྒྱལ་སྐུ་མཆེད་ཟེར་བ་ཅིན་ཏེ་ཆོས་རྗེ་འགྲོ་བའི་མགོན་པོ་ཀུན་དགའ་ལེགས་པ་ཨིན་མས། ཁོང་རའི་གི་ཕོ་རྒནམ། ད་ཨ་ནི་གི་སྐབས་ལུ་དར་ཞིང་རྒྱས་པ་བྱུང་དོ་བཟུམ་ཅིག་མ་བྱུང་བཟུམ་ཅིག་འདུག་ལགས། ད་དུས་རབས་ཏེ་ལོག་ཤུལ་ཤུལ་དུས་རབས་17པའི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཏེ་འདི་ཚུ་ནཱ་བྱོན་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ཕྲང་ཕྲང་འབྲུག་པ་བཀའ་བརྒྱུད་ཟེར་ཁྲག་ཁྲག་ཟེར་ཐོན་ནི་ཡོད་མི་འདི་ད་ཨ་ནི་ཁོང་གི་མཛད་རྗེས་ཨིན་མས་པ། ཨིན་མས། ཏེ་དེ་མེན་པ་ཅིན་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་ནཱ་བྱོན་ཏེ་མཐུ་སྟོབས་ནུས་པ་ག་དེམ་ཅིག་ཡོད་རུང་ཏེ་གདུལ་བྱ་སློབ་མ་ཏེ་མར་ལས་ཡར་ཤུགས་རྐྱབ་མི་མེད་པ་ཅིན་ཏེ་ཆོས་སྲིད་ཀྱི་བསྟན་པ་བཙུགས་མི་ཚུགས་པ། ཏེ་ཨ་ནི་འདི་ཚུ་ཏེ་ཕྱོགས་གང་ས་ནས་ང་བཅས་ཀྱིས་མནོ་བསམ་བཏང་དགོ་པ་ལགས། རྒྱུ་དང་རྐྱེན་ག་དེ་སྦེ་བྱུང་ནུག་ག། ད་ཁུངས་དང་རྒྱུ་མཚན་ཟེར་མི་འདི་ཨ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་བཞུགས་པའི་གི་སྐུ་རིང་ལུ་ཏེ་ད་ཡར་བོད་ལུ་བཟུམ་ཅིག་འབད་ས་ཅིག་རུང་གདན་ས་རིན་པོ་ཆེ་ར་ལུང་ཡང་དགོན་རྒྱལ་བའི་ཕོ་བྲང་འབྲུག་སེ་བ་བྱང་ཆུབ་གླིང་ལ་སོགས་པ་ད་དེ་ཚུ་གནམ་མེད་ས་མེད་ཀྱི་ཉམས་བཅོས་མ་བཏུབ་མི་འདི་ཚུ་རྩ་བ་ལས་ཏེ་གསརཔ་བཞེངས་མས། ཏེ་ང་བཅས་ར་ཡར་མཆོད་རྟེན་བཀྲ་ཤིས་སྒོ་མང་ར་ལུང་གི་ཉ་ག་ཅི་ལོ་འབྲུག་གི་ཉ་སྡེ་མཆོད་རྟེན། ད་དེ་བཟུམ་སྦེ་ད་ཨ་ནི་འདི་ཚུ་ཏེ་ཡར་ཡང་དགོན་རྒྱལ་བའི་ཕོ་བྲང་འདི་ཚུ་ཧེ་མ་གྱང་ཁྱིམ་སྦེ་སྡོད་མི་འདི་ཚུ་ཏེ་ལོག་རྩ་བ་ལས་དེ་ལས་ཏེ་བཤིག་སྟེ་གི་སྦེ་ཏེ་བཞེངས་མི་གི་ལོ་རྒྱུས་འདུག། ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁོ་གནམ་མེད་ས་མེད་ཀྱི་སྐུ་ཚེ་ཏེ་ད་དགུང་ལོ་76ཚུན་ཚོད་བཞུགས། འགྲོ་དོན་འཕྲིན་ལས་བསམ་གྱིས་མི་ཁྱབ་པ། ད་ང་བཅས་ར་འབྲུག་པ་བཀའ་བརྒྱུད་རྐྱངམ་ཅིག་གི་ནང་ཚན་མེན་མས། གཞན་དང་གཞན་ལུ་འབད་ཏེ་གནམ་མེད་ས་མེད་ཀྱི་ཏེ་འགྲོ་དོན་ཁྱབ་ཆེན་པོ་བྱུང་སྟེ་གི་སྦེ་དེ་ལས་ཏེ་ང་བཅས་ཀྱི་ཏེ་ཁོ་ར་བཞུགས་པའི་སྐབས་ལུ་ད་ཁོ་གི་སློབ་མ་མཁས་པ་དང་གྲུབ་པའི་གི་དབང་ཕྱུག་རྣལ་འབྱོར་རྟོགས་ལྡན་སློབ་མ་བསམ་གྱིས་མི་ཁྱབ་པ་རྒྱལ་བའི་བསྟན་པ་ལུ་བྱ་བ་བྱེད་ཚུགས་མི་ཨིན་མས། ད་ཨ་ནི་བཟུམ་ལེ་ཤ་ཅིག་ར་བྱོན་ཡི་ཟེར། དེ་ལས་ཏེ་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ཡར་ད་བྱ་ཡུལ་ལས་ཡར་ཏེ་ང་བཅས་ར་ཏེ་ཁོ་ལུ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་དེ་ག་བྱ་ཡུལ་ལུ་བཞུགས་མས་པ་ལགས། ཏེ་མཆོག་སྤྲུལ་རིན་པོ་ཆེ་ཡར་གདན་འདྲེན་ཞུ་སྟེ་གི་སྦེ་དེ་ལས་ཏེ་ག་ཅི་ལོ་ད་མཆོག་སྤྲུལ་རིན་པོ་ཆེ་གིས་དབུ་གཙོས་པའི་གི་ཏེ་སློབ་མ་འདི་ཚུ་ད་མཆོག་སྤྲུལ་རིན་པོ་ཆེ་ཟེརཝ་ད་ལུ་ད་ནི་ང་ག་ཅི་ལོ་གོང་མ་ཆོས་ཀྱི་གྲགས་པ། ད་གོང་མ་ཆོས་ཀྱི་གྲགས་པ་འདི་རྒྱལ་དབང་རྗེ་གི་ཡང་སྲིད་སྨོ། ཏེ་རྒྱལ་དབང་རྗེ་གི་ཡང་སྲིད་གོང་མ་ཆོས་ཀྱི་གྲགས་པ་ཡང་ངག་དབང་ཆོས་རྒྱལ་ཁོ་ར་གི་སློབ་མ་ཨིན། དེ་ལས་ངག་དབང་ཆོས་ཀྱི་གྲགས་པའི་གི་སློབ་མ་ག་ཅི་ལོ་ཡང་སྲིད་དེ་ལས་ཀུན་མཁྱེན་ངག་དབང་ནོར་བུ་ད་ཨ་ནི་ཁོང་རྒྱལ་དབང་རྗེ་གི་སྐུ་ཕྲེང་གཉིས་ཡང་སྲིད་རྣམ་པ་གཉིས་ཟེར་མི་འདི་ཏེ་ད་འབྲུག་ཆེན་ངག་དབང་ཆོས་རྒྱལ་གྱི་རྩ་བའི་བླམ་ཁོ་ར་གི་རིགས་ཀྱི་བདག་པོ་ཁོ་ར་གིས་མཛད་དེ་གི་སྦེ་ད་ཨ་ནི་སྦེ་མཛད་ཅི་ཟེར་ཨིན་མས། ད་ཨ་ནི་སྦེ་སྦེ་དེ་ལས་ཏེ་ད་ཡུལ་གྱི་ལ་ཨ་ནི་ལས་ཏེ་འགྲོ་དོན་འཕྲིན་ལས་ཀྱི་ཐ་མ་ཨིན་མས་ལགས། ད་ཐ་མ་བཟུམ་ཅིག་ནང་ཏེ་ལྷོདཔ་ད་ལུ་ཏེ་མར་བྱ་ཡུལ་ལས་ཡར་ཏེ་ད་ང་བཅས་ར་ཀུན་མཁྱེན་ངག་དབང་ནོར་བུ་ཏེ་རིན་པོ་ཆེ་དེ་ལས་དེ་བཟུམ་སྦེ་ཏེ་ཡར་གྱི་དབུ་ཆེན་གྱི་སློབ་མ་ཏེ་ད་ཨ་ནི་འདི་ཚུ་ཏེ་དགེ་འདུན་པ་ཡོད་ཅི་ཧ་ལམ་70དེ་ཅིག་ཏེ་མར་ལས་ཡར་རྒྱལ་དབང་ངག་དབང་ཆོས་རྒྱལ་གྱི་ཞབས་སར་ཏེ་ར་ལུང་ལུ་བྱོན། ད་ཨ་ནཱ་ལུ་ཏེ་ཕྱག་ཆེན་ལྷན་ཅིག་སྐྱེས་སྦྱོར། དེ་ལས་ཏེ་ཐུགས་དམ་དགེ་སྦྱོར་བདུན་པ། ལམ་ཟབ་རྣམ་སྨིན་སྒྲུབ་པ། དེ་ལས་ཚེ་ཁྲིད་དང་བཅས་པ་ཨིན་མས། དེ་ལས་ཨ་ནི་འདི་ཚུ་དེ་ལས་ཏེ་ཨ་ནི་གི་ཚེ་ནང་ལུ་ཏེ་ཡར་ལས་མར་ད་ལྷོ་ཡུལ་གྱི་ཁ་ཐུག་ལུ་ཏེ་ད་ལྷོ་ཟེར་བ་ཅིན་ཧ་ལམ་མར་དྭགས་པོ་དང་ཀོང་པོ་བྱ་ཡུལ་ལས་མར་ཡར་ལས་མར་ཚུར་ད་ལྷོ་སྦེ་ཕོག་དོ་སྨོ་པ། ཏེ་ད་དགེ་འདུན་པ་བརྒྱ་ཕྲག་དེ་ཅིག་སྒྲུབ་སྡེ་ར་ཨ་ནེམ་ཅིག་ཏེ་བཏང་གནངམ་མཛད་པས་ཟེར་ཨིན་མས། དེ་ལས་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་ཏེ་ད་དེ་ཁར་ལུ་ཡོངས་འཛིན་ངག་དབང་གྲགས་གདུང་སྲས་ཆེ་བ་ཏེ་གཅེན་ངག་དབང་གྲགས་པ་འདི་དགོངས་པ་རྫོགས་ཟེར། ཏེ་ཆུང་བ་གཅུང་རིན་པོ་ཆེ་ཡོངས་འཛིན་ངག་གི་དབང་ཕྱུག་ཏེ་ཡར་དབུས་ཀྱི་ཁ་ཐུག་ལུ་ཏེ་བྱོན་མི་གི་སྐབས་ལུ་ཏེ་ཞལ་གདམས་ཀྱི་ཐ་མ་བཟུམ་ཅིག་སྦེ་ད་ཨ་ནི་སྦེ་འབད་བའི་སྐབས་སུ་ལུ་ད་ང་ཟེར་མི་འདི་ཏེ་ད་29ཡི་ཟླཝ་མས་ཟེར་ཨིན་མས། ད་ང་ལུ་རྟག་པ་བརྟན་པ་ག་ནི་མེད་ཟེར། ད་བསྟན་པ་ད་ང་མེད་པའི་གི་ཤུལ་ཤུལ་ལུ་ཏེ་བསྟན་པ་འཛིན་སྐྱོང་སྤེལ་གསུམ་འདི་ཏེ་ཆ་མཉམ་ར་ཏེ་ད་ཁྱོད་ཀྱི་འགན་ཁུར་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཁྱོད་ཀྱིས་ཏེ་ནཱ་ལས་ཕར་ད་ང་མེད་པའི་ཤུལ་ལུ་ཏེ་དེ་ཚུ་བསྟན་པ་འཛིན་སྐྱོང་གི་ཏེ་ལཱ་འདི་ཚུ་འབད་དགོ། དེ་ལས་ཏེ་གནམ་མེད་ས་མེད་ཀྱི་ད་ཨ་རྟག་དང་མ་འདྲ་བའི་གི་བཀའ་སློབ་ཨིན་མས། ཏེ་གཞན་དེ་ནང་ལུ་འཛོམས་མི་གི་ད་ང་བཅས་ར་སློབ་མ་སྤྱིར་བཏང་ལུ་སྤྱིར་བཏང་གི་བཀའ་སློབ། ཡར་སྒོས་སུ་ལུ་ནང་འཁོད་ནང་བཞུགས་མི་ལུ་དེ་ཡི་གི་བཀའ་སློབ། ཏེ་ད་ཨ་ནི་གི་སྐབས་ལུ་ག་དེ་སྦེ་གསུངས་ཟེར་བ་ཅིན་རྒྱུད་སྟོད་ལྷུག་པར་སྨྲས་ན་ཟབ་པ་ཡིན། ཁ་ཐེམ་དེ་དུས་འཇོག་ན་བརླིང་བ་ཡིན་ཟེར། ད་ང་བཅས་ར་ཏེ་ད་ནམ་ཅིག་ར་འབད་རུང་གཏམ་འདི་ཕར་ཞིབ་ཞིབ་སྦེ་སླབ་སྟེ་གི་སྦེ་འབད་བ་ཅིན་ཏེ་ཁུངས་སྐྱེལ་ཚུགས་ཟེར། དེ་ལས་ཁ་ཆེམས་ཟེར་མི་འདི་ཚུ་ཡང་ཏེ་ཨ་ཙི་ཙི་གཟུགས་གནམ་མེད་ས་མེད་ཨ་ལ་ཨུ་ཤི་གི་ན་ཚ་གིས་མ་གདུང་། བདེ་ཏོག་ཏོ་སྦེ་སྡོད་པའི་སྐབས་བཞག་པ་ཅིན་ཏེ་ཁ་ཆེམས་འདི་ལེགས་ཤོམ་འགྱོ་བཏུབ་ཟེར། ཏེ་ནཱ་ཨ་ལ་ཨ་ཙ་ཨུ་ཤི་ཟེར་བུང་ད་ཐུན་ཐུ་ཐུན་སྦེ་ཁ་ཆེམས་བཞག་པའི་སྒང་ལས་བློ་ཡང་འདྲ་མི་འདྲ་སྨོ་ཤིག། ཏེ་ལེགས་ཤོམ་སྦེ་མི་ཐོན་པས། ཏེ་ཁ་ཆེམས་ཟེར་མི་འདི་ང་བཅས་ར་ཏེ་ཧ་ལམ་ཅིག་ཏེ་ལྟ་བ་ཡང་ད་ང་གནམ་མེད་ས་མེད་ཡུན་རིང་མི་སྡོད་ནི་མས་མནོ་བའི་སྒང་ལས་ཏེ་ཁ་ཆེམས་འདི་ཨ་ནི་ཅིག་ལུ་བཞག་དགོ་ཟེར་མས་པ། ང་བཅས་ར་འབད་རུང་ཨིན་མས། ཏེ་ད་ཕ་མ་གིས་ ཏེ་ད་བུ་གཞི་གི་ཕམ་ཨིན་རུང་འདྲ། སློབ་མའི་གི་བླམ་ཨིན་རུང་འདྲ། ད་བུ་གཞི་གི་ཕམ་འབད་བ་ཅིན་དེ་ལས་ཏེ་བུ་གཞི་ལུ་ཁ་ཆེམས་བཞག་ནི་གི་དུས་ཚོད་འདི་ཏེ་རང་ཨ་ཙི་ཙི་སྒྲིང་སྒྲིང་སྦེ་སྡོད་པའི་སྒང་ལས་ཨིན་མས། རང་རྡོ་རྗེ་ལྟ་བུའི་སྐུ་བཟུམ་སྦེ་མནོ་བསམ་མ་བཏང་མ་ཤེསཔ་ད་ཝའི་ད་ང་གིས་ནཱ་ལས་ཕར་ཏེ་གནམ་མེད་ས་མེད་ཡུན་མི་རིང་འོང་ཟེར་འབད་སྒང་ལས་ཏེ་བུ་གཞི་ལུ་ཁ་ཆེམས། དེ་ལས་ཏེ་འབད་དགོཔ་བཞག་དགོཔ་བགོ་བཤའ་རྐྱབ་དགོཔ་ཕ་མའི་གི་ཁ་ཐུག་ལས་ཏེ་ཧིང་སངས་ས་སྦེ་སླབ་དགོ་ཁག་ཆེ་བ། དེ་མེན་པ་ཅིན་ཏེ་ཕམ་སྡོད་པའི་སྐབས་སུ་ལུ་ཁ་ཕྱེ་ཏག་ཏག་བཟུམ་སྦེ་སྡོད། ཏེ་ཕམ་འདི་མེད་པའི་སྒང་ལས་དེ་ལས་ཏེ་ཨ་ནཱ་ལུ་དེ་ལས་ཏེ་བུ་གཞི་འདི་ཚུ་ཏེ་ཕམ་ཕོ་རྒནམ་དང་ནུ་གཅུང་ཨིན་རུང་ཨ་ཞིམ་དང་ཏེ་ད་ནུམོ་ཨིན་རུང་སྲིངམོ་ཨིན་རུང་ཏེ་དཀའ་ངལ་འདི་ཨ་ནཱ་ཐོནམ་མས་པ། ད་སློབ་མ་ར་འབད་རུང་བླ་མ་ར་འབད་རུང་ཨ་ནི་སྦེ་མས། ད་རང་བསྟན་པ་འཛིན་སྐྱོང་སྤེལ་མི་གི་བླ་མ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རྡོ་རྗེ་ལྟ་བུའི་སྐུ་སྦེ་བཞུགས་མི་ག་ཡང་མིན་ནུག། ཧ་ལམ་ཅིག་ཏེ་ཡར་དུས་ཚོད་ཝའི་ད་འབདན་ང་ཡང་གནམ་མེད་ས་མེད་མི་སྡོད་ནི་མིན་ནུག་གོ་ལས་ཏེ་རང་གི་འགན་ཁུར་ཐེག་པས་མནོ་མི་གི་ཏེ་སློབ་མ་འདི་ཚུ་ལུ་ཏེ་བསྟན་པ་འཛིན་སྐྱོང་གི་ད་བླ་མ་གིས་གཞན་ག་ཅི་གསུང་ནི་ཏེ་སྨོ་ཤིག། བརྒྱུད་པ་གི་ལོ་རྒྱུས་གསུང་དགོཔ་མེད། ད་གདན་ས་ཡོད་པ་ཅིན་གདན་ས་གི་འཛིན་སྐྱོང་བཤད་གྲྭ་སྒྲུབ་གྲྭ་ཨ་ནི་འདི་ཚུ་གི་འཛིན་སྐྱོང་སྤེལ་གསུམ་ག་དེ་སྦེ་འབད་དགོཔ་ཨིན་ན་ཏེ་ད་ཨ་ནི་འདི་ཚུ་བཞག་པ་ཅིན་ཏེ་ལེགས་ཤོམ་ཨིན་ཟེར། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨ་ནི་སྦེ་གསུངས་མི་ཟེར་མས་ཨིན་མས། དགེ་ཚུལ་ལྷུག་པར་སྨྲས་ན་ཟབ་པ་ཡིན། ཁ་ཐེམ་དེ་དུས་འཇོག་ཁ་ཆེམས་ཁ་ཐེམ་ཟེར་ཨིན་པས། དེ་དུས་འཇོག་ན་བརླིང་བ་ཡིན་ཟེར། ད་ཨ་ནི་སྦེ་ཏེ་གཞན་འདི་གི་གདུལ་བྱ་ཏེ་རྫོགས་པའི་གི་གསུང་འདི་ཚུ་ཡང་ལེ་ཤ་ར་བྱོན་སྦེ་སྦེ། དེ་ལས་ཏེ་ལོ་གསར་གྱི་ཁ་ཐུག་ལུ་ཏེ་ད་ཕར་ཙ་རི་གི་ཁ་ཐུག་ལུ་ཨིན་མས། གནས་མཆོག་མཁའ་ལ་སྤྱོད་པ་ཙ་རི་ཏྲ་ཟེར། ད་ཨ་ནི་སྦེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་གསུངས་དོ་བཟུམ་སྦེ་ཏེ་ཙ་རི་གི་སློབ་མ་ཏེ་ཅིག་ཅར་རྡོ་རྗེ་འཛིན་པ་ཟེར། ད་ཨ་ནི་གི་ཚབ་ཧེ་མ་ཅིག་ཅར་རྡོ་རྗེ་འཛིན་པའི་གི་ཚབ་ལུ་དེ་ལས་མེན་མེན། ཙ་རི་གི་ཅིག་ཅར་རྡོ་རྗེ་འཛིན་ཅིག་ཅར་ཟེར་མི་འདི་ད་ཙ་རི་གི་སྒྲུབ་སྡེ་གི་ཅིག་ཅར་གྱི་ཨ་ནི་མས་པ། ཅིག་ཅར་གྱི་སྒྲུབ་སྡེ། ད་ཨ་ནཱ་ལུ་ཏེ་དེ་ནང་ལུ་བླམ་ཅིག་བསྐོ་དགོ་དོ་མས། ཅིག་ཅར་རྡོ་རྗེ་འཛིན་ཟེར། ཨ་ནི་གི་བླམ་སྦེ་ཏེ་ཌཱ་ཀི་རས་ཆེན་ཟེར་མི་འདི་ཚུ་ཏེ་བསྐོས་སྦེ་སྦེ། དེ་ལས་ད་ཨ་ནཱ་ལས་ཏེ་ད་ཁོ་གི་ཕྱག་ཞུ་སྟེ་གི་མར་ཙ་རི་གི་ཁ་ཐུག་ར་ཏེ་ད་ང་བཅས་ར་སྒྲུབ་སྡེ་ཏེ་རི་ཁྲོད་མས། ཨ་ནཱ་བཞུགས་མི་འདི་ཚུ་བརྒྱ་ལང་མ་ལང་ཅིག་ཨ་ནི་སྦེ་གནང་ཡི་ཟེར་མས། ད་ཨ་ནཱ་ལས་སྦེ་ཏེ་ང་བཅས་ར་ཟླཝ་དང་པའི་གི་ཚེས་24ལུ་ཏེ་ད་ཆོས་སྤྱོད་སྤྱི་གི་ཏེ་ད་སྤྱིར་བཏང་གི་ཏེ་འབད་དགོཔ་བཅའ་དགོཔ་འདི་ཚུ་གི་ཏེ་ཞལ་གདམས་འདི་ཚུ་ཡང་གནང་། བཀའ་ཤོག་འདི་ཚུ་གནང་དགོ་མི་འདི་ཚུ་ཡང་གནང་། ད་ཨ་ནཱ་ལས་ཏེ་ད་ཡར་ཞལ་མཇལ་བར་འོང་མི་འདི་ཚུ་ཡང་རང་རང་སོ་སོ་གི་གཡུས་ཁར་ལོག་འགྱོ། དེ་ལས་ཏེ་ཡར་བཞུགས་མི་གི་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ལ་སོགས་པ་ལུ་རྟེན་འབྲེལ་རོ་སྙོམས་ལམ་ཟབ་བླ་མེད་ཀྱི་ཞལ་གདམས་ཏེ་ད་བཀའ་རྒྱ་མ་འདི་ཚུ་ད་ཨ་ནི་གསང་བ་མན་ངག་དམ་པ་འདི་ཚུ་ཨིན་མས། ཏེ་འདི་ཚུ་ད་ཧ་ལམ་ཏེ་ཟླཝ་དང་པའི་གི་ཚེས་28ཏེ་ཚུན་ཚོད་ནང་འཁོད་ལུ་ཚརཝ་སྦེ་ཏེ་རྫོགས་པ་སྦེ་གནང་སྦེ་སྦེ་ཏེ་ད་དགུང་ལོ་76བཞེས་པའི་གི་ཏེ་ད་གནམ་ལོ་འབད་བ་ཅིན་ལྕགས་ཕོ་ང་བལྟ་བ་ཅིན་རབ་བྱུང་འདི་དགུ་པ་ཕོག་ནི་བཟུམ་ཅིག་འདུག་མེན་ན། རབ་བྱུང་བརྒྱད་པ་ཨིན་ན་དགུ་པ་ཕོག་ནི་བཟུམ་ཅིག་འདུག། ཏེ་ད་གནམ་ལོ་ལྕགས་ཕོ་བྱི་གི་ལོ་ཨིན་མས་པ། ད་ཨ་ནི་ཟླཝ་འབད་བ་ཅིན་ཟླཝ་དང་པའི་གི་གནམ་གང་ལུ་ཏེ་དགོངསམ་རྫོགས་རྫོགསཔ་ཨིན་མས་ལགས། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་ལགས། ཏེ་དགོངས་པ་ཆོས་དབྱིངས་སུ་ཨ་ནི་སྦེ་ཏེ་དགོངས་པ་རྫོགས་རྫོགསཔ་ཨིན། ད་ཨ་ནཱ་ལས་སྦེ་ཏེ་ད་དགོངས་པ་རྫོགས་པའི་སྒང་ལས་ཏེ་ད་ཨ་ནི་ད་སྐྱེས་བུ་དམ་པ་འདི་ཚུ་ཏེ་དགོངས་པ་རྫོགས་པའི་སྐབས་སུ་ང་བཅས་ར་ས་ཡོམ་རྐྱབ་ནི་ལ་སོགས་པ་འདུག་པ་སྨོ། ས་གཡོ་ནི་མེ་ཏོག་གི་ཆར་པ་བབས་ནི་འཇའ་ཡི་གུར་ཏེ་སུམ་བརྩེགས་སྦེ་ཕུབ་ནི། ད་ཨ་ནི་འདི་ཚུ་ངོ་མཚར་བའི་རྟགས་ལེ་ཤ་བསྟན་ཏེ་བསྟན། དེ་ལས་ཏེ་དགོངས་རྫོགས་མཆོད་འབུལ་འདི་ཚུ་ཡང་ད་ཨ་ནི་ཁོ་ར་གི་སྐུ་ཚེ་49མ་ཐལ་གྱི་བར་དུ་ལུ་ད་ཨ་ནི་འདི་ཚུ་རྟགས་བསམ་གྱིས་མི་ཁྱབ་པ་བསྟན་ཡི་ཟེར་བ། ད་ཨ་ནཱ་ལས་སྦེ་འབད་ཞིནམ་ལས་དེ་ལས་ཏེ་ང་བཅས་ར་དེ་གུ་ལས་ཏེ་ཡོངས་འཛིན་གདུང་འཛིན་ངག་དབང་གྲགས་པ་ཧེ་མ་ལས་གཤགས་ཅི་ལགས། ཏེ་ད་ཨ་ནཱ་ལུ་ཏེ་ད་ཁོ་རའི་གི་སྲས་ཆུང་བ་ཏེ་ད་གདུང་འཛིན་ཏེ་ཡོངས་འཛིན་ངག་གི་དབང་ཕྱུག་མས། གཅུང་རིན་པོ་ཆེ། ད་ཨ་ནི་ཁོང་གིས་ཐུགས་ཁུར་བཞེས་ཏེ་གི་སྦེ་དེ་ལས་ཏེ་ད་དེ་ནང་ལུ་ཏེ་གཙོ་བོ་འདི་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ང་བལྟ་བ་ཅིན་ཨ་ནི་གུ་ཁོ་དགུང་ལོ་12་13ཅིག་སྦེ་བཞུགས་ཚུགས་མེན་ན་བཟུམ་མནོཝ་ཅིག་འདུག་ལགས། ཀུན་མཁྱེན་རིན་པོ་ཆེ་ངག་དབང་ནོར་བུ། ད་ལགས་ཨ་ནི་ཏེ་ད་རྒྱལ་དབང་ད་ཀུན་མཁྱེན་ངག་དབང་ནོར་བུ་ཏེ་ད་དེ་ཚུ་གཙོས་པའི་གི་ད་དགེ་འདུན་པ་འདི་ཚུ་གིས་དཔལ་འཁོར་ལོ་སྡོམ་པའི་གི་ཏེ་ཚོགས་བརྒྱ་དང་སྦྱིན་སྲེག་བརྒྱ་རྩ། དེ་ལས་མཆོད་པའི་གི་བྱེ་བྲག་དཔག་ཏུ་མེད་པ་གི་སྐུ་གདུང་རིན་པོ་ཆེ་འདི་ཚུ་ལུ་ལྟ་བུ་ན་བུ་ཏེ་ང་བཅས་ར་ཚོགས་འཁོར་བསྐོར་ཏེ་ཨིན་མས། དེ་ལས་ཏེ་གཞན་ཡང་ཏེ་དགེ་འདུན་འདུས་པ་རྒྱ་མཚོ་ཏེ་ཡུདཔ་ཅིག་བརྒྱ་ཕྲག་ཕྱེད་དང་གཉིས་དེ་ཅིག་མས། ཏེ་ཞལ་གྲངས་150དེ་ཅིག་གིས་དེ་ལས་ཏེ་དཔལ་འཁོར་ལོ་སྡོམ་པ་རྡོ་རྗེ་གཏུམ་པོ་ནག་པོ་ཆེན་པོ་ཕྱག་བཞི་པ་ལ་སོགས་པའི་གི་སྒྲུབ་མཆོད་འདི་ཚུ་རྡུལ་ཚོན་གྱི་དཀྱིལ་འཁོར་ལུ་བརྟེན་ཏེ་གི་ཟླཝ་ཟླཝ་སྦེ་ཟླཝ་གཅིག་གི་བར་དུ་དེ་སྦེ་གནང་ཡི་ཟེར་མས་པ། དེ་ལས་གཞན་ཡང་ཏེ་ད་ཕྱོགས་ལས་པ་ཡོད་པའི་གི་ད་ང་བཅས་ར་སློབ་མ་ལེ་ཤ་ཡོདཔ་སྨོ། ཏེ་དཔོན་མི་གི་འགོ་བདག་དེ་ དེ་ལས་གདན་ས་གི་གདན་འཛིན་གྱི་བླམ་སྒྲུབ་སྡེ་གི་སྒྲུབ་དཔོན་བཤད་གྲྭ་གི་མཁན་པོ་ཨ་ནི་འདི་ཚུ་ག་ར་ཏེ་རྩ་བའི་བླ་མ་དགོངས་པ་རྫོགས་སོང་འདི་ཚུ་ཡང་རྫོགས། ཏེ་ཡུལ་ཅིག་ཧ་ལམ་དགེ་འདུན་2000དེ་ཅིག་ཚོགས་ཅི་ཟེར་མས་བཤད་གྲྭ། ད་ཨ་ནི་གི་དེ་ལས་ད་ཨ་ནི་འདི་ཚུ་ཡར་ཚོགས་པའི་སྐབས་ལུ་ཏེ་དེ་ལས་ཨི་ནཱ་ལུ་བྱོན་མི་འདི་ཚུ་ལས་ཏེ་གསོལ་ཇ་ཕྱག་འགྱེད་ཀྱི་རྣམ་གཞག་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་གདུང་སྲས་ཏེ་གཅུང་རིན་པོ་ཆེ་ཁོ་ར་གིས་ཏེ་འགོ་འདྲེན་འཐབ་སྟེ་གིས་མཛད། དེ་ལས་ཕྱིར་གཞན་ཕར་གཞན་ཁ་ལས་ཕར་ཡོད་པའི་གི་ད་ཆོས་ཐོག་ཆེན་པོ་དཔལ་འཁོར་བདེ་ཆེན་ལོ་རོང་བ་བྱམས་ཆེན་ལོ་ཟེར་ད་གདན་ས་ཐེལ་ཟེར་བ་ཅིན་དཔལ་ཕག་མོ་གྲུ་པའི་གི་གདན་ས་བྱང་སྟག་ལུང་ལ་སོགས་པའི་ཏེ་སྟག་ལུང་གི་གདན་ས་འདི་ཚུ་ནང་ལུ་ཏེ་དགོངས་རྫོགས་མཆོད་སྤྲིན་འདི་ཚུ་དགོངས་རྫོགས་མཆོད་འབུལ་འདི་ཚུ་མ་བཏུབ་བཏུབ་སྦེ་ཏེ་ཨ་ནི་སྦེ་ཕུལ་ཏེ་གིས་སྦེ་ཨིན་མས། ད་ཨ་ནི་སྦེ་མཛད་ཅི་ཟེར། དེ་ལས་ད་རྗེ་རིན་པོ་ཆེ་ཁོ་ར་ཏེ་ད་དགོངས་པ་རྫོགས་ཚར་ཅིག་ཏེ་སྐུ་ཤུལ་མ་ཕེབས་སྔ་ཏོག་ཅིག་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་སྐུ་དམར་གདུང་སྦེ་བཞེངས་བཞགཔ་བཟུམ་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སྐུ་འདྲ་རིན་པོ་ཆེ་ཏེ་དང་པ་ར་ཏེ་རྗེ་རིན་པོ་ངག་དབང་ཆོས་ཀྱི་ཁོ་རའི་གི་སྐུ་འདྲ་ཏེ་ད་སྐུ་ཚེམ་དེ་གསེར་ཟངས་ལས་གྲུབ་པ་སྦེ་བཞེངས། ཏེ་དེ་ལོངས་སྤྱོད་རྫོགས་པའི་གི་ཏེ་ད་སྐུ་ག་ཅི་ལོ་སྐུ་འདི་ད་ཁོ་རའི་གི་སྐུ་ཚེམ་སྦེ་བཞེངས་སྨོ། དེ་ལས་བྲིས་ཐང་ཁ་ནི་ཐང་ཀ་འབད་བ་ཅིན་ཏེ་ལོངས་སྤྱོད་རྫོགས་པའི་གི་སྐུ་ཡི་རྣམ་པ་སྦེ་ཏེ་ཨ་ནི་སྦེ་བཞེངས། དེ་ལས་ཏེ་ཕྱི་གི་རྟེན་ལུ་འབད་བ་ཅིན་ཏེ་ཕར་བལ་པོ་ལས་ཏེ་ད་ང་བཅས་དེ་ཁ་ལས་ར་ཏེ་བལ་པོ་ལས་ཏེ་ཚོན་གོ་བ་ཏེ་ཨ་ནི་ལཱ་འབད་མི་ཨིན་མས། ཏེ་སྐུ་ཡི་གི་ལཱ་འབད་མི་ཏེ་ག་ཅི་ལོ་བལ་པོ་ལོངས་སྐུ་སིང་ཟེར་མི་འདི་དང་ཨ་པེ་ཟེར་ད་ཁོང་བལ་པོ་གི་ད་སྤྲུལ་སྐུ་ཨིན་མས་ལགས། སྤྲུལ་སྐུ། ད་ཨ་ནི་ཚུ་གིས་གཙོ་བོ་བྱས་པའི་རིག་བྱེད་པ་དེ་ལ་སྐུ་ཡི་གི་ལཱ་འབད་མི་ད་རེས་ང་བཅས་ཡར་ཀུན་གསལ་ཕོ་བྲང་ལུ་ཡོད་དོ་བཟུམ་སྦེ་ཏེ་12དེ་ཅིག་ཡར་སྤོ། ད་ཨ་ནཱ་ལུ་ཏེ་ད་དེམ་བཞེངས་བཞེངསམ་མས་ལགས། ད་ག་ཅི་ལོ་སྐུ་གདུང་མཆོད་རྟེན། ད་སྐུ་གདུང་མཆོད་རྟེན་བཞེངས་ཏེ་གིས་སྐུ་ཏེ་རྒྱུ་ཟངས་ཁལ་300གསེར་ད་ཟངས་ཁལ་འབད་བ་ཅིན་300གསེར་ཞོ་920ལོ། དེ་ལས་དངུལ་ཆུ་འབད་བ་ཅིན་བརྒྱ་ཕྲག་50ལོ། རྩ་ལྔ་ལྷགཔ་ཅིག་གིས་ད་ཨ་ནི་མཆོད་རྟེན་བཀྲ་ཤིས་སྒོ་མང་ཏེ་བཞེངས་བཞེངསམ་ཨིན་མས། བཀྲ་ཤིས་སྒོ་མང་། ཏེ་ཡར་ལས་མར་གྱི་རིང་ཐུང་འབད་བ་ཅིན་ང་བཅས་ཀྱི་རྐྱང་ཁྲུ་15། ད་ཨ་ནི་དང་འཁྲིལ་འཁྲིལ་བའི་ཕར་ཚུར་གྱི་རྒྱ། ད་ཨ་ནི་ལས་འབད་ཏེ་གྲལ་གྱི་ནང་ན་ལུ་དེ་ལས་རྒྱལ་དབང་རིན་པོ་ཆེ་ང་བཅས་ར་རྒྱལ་དབང་རྗེ་གི་ཏེ་སྐུ་གསེར་ཞོ་བཅུ་ཕྲག་བཞི་ལས་གྲུབ་པ་ཏེ་གསེར་ཞོ་40མས། དེ་ལས་བུམ་པ་གི་ནང་ཁོངས་ནང་འབད་བ་ཅིན་གསེར་ཞོ་300ལས་གྲུབ་པའི་གི་ད་རྗེ་ངག་དབང་ཆོས་ཀྱི་ཁོ་རའི་གི་སྐུ། དེ་ལས་བང་རིམ་དང་ཨ་ནི་འདི་ཚུ་ནང་ལུ་ཡང་ཏེ་ད་ང་བཅས་ར་དངོས་པོ་བདུན་རེ་ཡོད་ཟེར་མི་ད་ཨ་ནི་འབདཝ་ད་ལུ་ཏེ་ད་ག་ཅི་ལོ་ད་དེ་ནང་ལུ་འགྲོ་སོང་བཏང་བཏངམ་གིས་མས། གསེར་ག་དེ་སྦེ་བླུག་ཅི་ག་དངུལ་ག་དེ་སྦེ་བླུག་ཅི་ག་ཨ་ནི་འདི་ཚུ་བླུག་སྟེ་གིས་སྦེ་ཏེ་རིམ་པ་བཞིན་དུ་སྦེ་དེ་ལས་ཏེ་ང་བཅས་ར་རྒྱུད་སྡེ་བཞིའི་གི་ལྷ་ཚོགས་དང་སྲུང་མ་འདི་ཚུ་བསྐོར་ཏེ་གིས་སྦེ་ཨིན་མས་པ། ད་རྒྱན་ཕུན་སུམ་ཚོགས་པ་དག་གིས་སྤྲས་ཏེ་ད་ཨ་ནི་ཏེ་མཆོད་རྟེན་བཀྲ་ཤིས་སྒོ་མང་འདི་ཏེ་ལེགས་ཤོམ་སྦེ་གྲུབ། ད་ཨ་ནི་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་སྐུ་གདུང་འདི་ད་ཨ་ནི་གི་ནང་ཁོངས་ནང་ལུ་ཏེ་བཞུགས་སུ་གསོལ་ཏེ་གིས་སྦེ་ད་ཁོ་སྐུ་གདུང་མེ་མཆོད་མ་ཕུལ་ལགས། དམར་གདུང་སྦེ་ད་ཨ་ནི་སྦེ་ད་ཨ་ནཱ་ལུ་ཏེ་གཞན་གསང་སྔགས་རིག་སྔགས་གཟུངས་སྔགས་དེ་ལས་རྒྱལ་བའི་བཀའ་འགྱུར་རིན་པོ་ཆེ་དེ་ལས་བྱིན་རླབས་ཀྱི་རྟེན་འདི་ཚུ་ག་ར་དེ་ནང་གཟུངས་གཞུག་མ་བཏུབ་བཏུབ་སྦེ་བཙུགས། ཏེ་བཟོ་བོ་འདི་ཚུ་གིས་ཕྱག་གི་བཟོ་མཁན་འདི་ཚུ་ཡང་མ་བཏུབ་བཏུབ་སྦེ་བཟོ། ཏེ་ལཱ་འབད་མི་བཟོ་བོ་འདི་ཚུ་ལས་ཏེ་དང་ཕུ་གླ་ཆ་སྦེ་མེན་མས་པ། ཏེ་ལཱ་འདི་མཇུག་བསྡུཝ་ད་ལུ་ཏེ་གསོལ་རས་སྦེ་གནངམ་མས་པ། ད་ཨ་ནི་གནང་སྦྱིན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་གནང་། བཟོ་བོ་འདི་ཚུ་ཡིད་མགུ་བར་མཛད་སྦེ་སྦེ། ཏེ་དེ་ལས་གནམ་ལོ་འབད་བ་ཅིན་ཆུ་ཡོས་ཟླཝ་བདུན་པའི་གི་ཚེས་25ལུ་ལས་ཏེ་ས་ཆོག་ད་ཏེ་ང་བཅས་རབ་གནས་ཀྱི་ས་ཆོག་འགོ་བཙུགས་ཏེ་གིས་སྦེ་ཏེ་དཔལ་འཁོར་ལོ་སྡོམ་པའི་གི་བསྟན་པའི་གི་རབ་གནས་ཏེ་ཟླཝ་བརྒྱད་པ་རྫོགས་པའི་གི་ཏེ་ད་ཡུདཔ་ཅིག་ཟླཝ་བརྒྱད་པའི་གི་ཚེས་ད་ཡུདཔ་ཅིག་རབ་གནས་ཉིནམ་གཉིས་གསུམ་ཅིག་འབདཝ་འོང་ནི་མས་ལགས། ད་ཨ་ནི་འདི་ཚུ་ནང་རབ་གནས་འབད་དེ་གིས་སྦེ་དེ་ལས་ཏེ་དགེ་འདུན་700དེ་ཅིག་གིས་ཏེ་རབ་གནས་ཀྱི་ཆོ་ག་གནང་ཡི་ཟེར་མས་པ་ལགས། ད་ཨ་ནི་སྦེ་འབད་ཞིནམ་ལས་ད་ཨ་ནི་སྐུ་ཡི་གི་འདི་ཏེ་རྟེན་འདི་ཚུ་ཨ་ནི་སྦེ་གྲུབ། ད་གསུང་གི་འདི་ཏེ་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་ད་གསུང་ཏེ་ད་བཀའ་འབུམ་གསུང་མགུར་བསྟོད་ཚོགས་འཕྲིན་ཡིག་དྲིས་ལན་དེ་ལས་སྒྲུབ་པའི་གི་ཞལ་བཀོད་ཚོགས་མཆོད་བདེ་མཆོག་གི་སྒྲུབ་དཀྱིལ་སྦྱིན་སྲེག་རབ་གནས་ཕྱག་ཆེན་གྱི་ད་རབ་གནས་ཕྱག་ལེན་གྱི་སྐོར་དེ་ལས་ཕྱག་ཆེན་ཆོས་དྲུག་བླ་སྒྲུབ་རྟེན་འབྲེལ་ཨ་ནི་ཟབ་དྲུག་དེ་ལས་མདོ་ལུང་རིན་ཆེན་སྤུངས་པ་ཟེར་ངག་དབང་ཆོས་རྒྱལ་གྱི་གསུང་གཙོ་བོ་ཅིག་ཨ་ནི་ཨིན་པས་ལགས། ད་ཨ་ནི་མདོ་ལུང་རིན་ཆེན་སྤུངས་པ་འདི་ཚུ་ཏེ་བཀའ་འབུམ་འབད་བ་ཅིན་བཀའ་འབུམ་པོ་ཏི་གསུམ་དེ་ཅིག་ཡོད། ཨ་ནི་འདི་ཚུ་ཡང་ཏེ་ད་གཙོ་བོ་ཀུན་མཁྱེན་རིན་པོ་ཆེ་ངག་དབང་ཏེ་ད་ཀུན་མཁྱེན་པདྨ་དཀར་པོ་གིས་ཏེ་འགོ་འདྲེན་འཐབ་སྟེ་གིས་སྦེ་ཨིན་མས། དེ་ལས་ཏེ་ད་ཨ་ནི་སྦེ་ཏེ་ད་གསུང་འབུམ་འདི་ཚུ་ཨ་ནི་སྦེ་པར་བརྐོ་སྟེ་མ་བཏུབ་བཏུབ་སྦེ་བཟོ། ད་ངག་དབང་ཆོས་རྒྱལ་ཁོ་རའི་གི་སློབ་མའི་གི་གཙོ་བོ་ཏེ་ག་སྨོ་ཟེར་བ་ཅིན་ཏེ་རྒྱལ་དབང་རྗེ་གི་ཏེ་ཡང་སྲིད་དང་པོ་ཏེ་འཇམ་དབྱངས་ཆོས་ཀྱི་གྲགས་པ་གོང་མ་ཆོས་ཀྱི་གྲགས་པ་དེ་ལས་རྡོ་རྗེ་འཛིན་པ་ཆོས་ཀྱི་མགོན་པོ་མཐུ་ཆེན་ཆོས་ཀྱི་མགོན་པོ་ཟེར་མི་ ཏེ་གདུང་སྲས་གཅེན་ངག་དབང་གྲགས་པ་ཁོ་རའི་གི་སྲས་ཆེ་བ། གཅུང་ངག་གི་དབང་ཕྱུག་སྲས་ཆུང་བ། དེ་ལས་ད་སློབ་མ་ཐ་མ་འདི་ག་སྨོ་ཟེར་བ་ཅིན་ཏེ་ཀུན་མཁྱེན་པདྨ་དཀར་པོ། ཏེ་ཀུན་མཁྱེན་པདྨ་དཀར་པོ་ཏེ་འབྲུག་ཆེན་ངག་དབང་ཆོས་རྒྱལ་གྱི་རྣམ་ཐར་ཏེ་མཛད་མི་ཏེ་ཀུན་མཁྱེན་རིན་པོ་ཆེ་ཁོ་ར་ཨིན་མས། རྣམ་ཐར་གྱི་མིང་འདི་ལགས། ཏེ་འབྲུག་ཆེན་ངག་དབང་ཆོས་རྒྱལ་གྱི་བླ་མ་སྐྱེས་རབས་དང་དེ་ཚུ་ཡང་ཆ་མཉམ་ར་ཏེ་ད་ལྗགས་རྩོམ་གནང་འབད་མི་ཏེ་ཀུན་མཁྱེན་རིན་པོ་ཆེ་ངག་དབང་ནོར་བུ་ཨིན་ལགས། ད་ཨ་ནི་གིས་ད་འབྲུག་ཆེན་ངག་དབང་ཆོས་རྒྱལ་ཏེ་ད་དགུང་ལོ་འབད་བ་ཅིན་76བཞུགས་ནུག། ད་ཨ་ནེམ་ཅིག་བཞུགས་པའི་གི་ནང་འཁོད་ལུ་བསྟན་པ་ལུ་གནམ་མེད་ས་མེད་ཏེ་ཡར་བོད་ཏེ་དབུས་གཙང་གཉིས་ནང་འདི་ལུ་ཁམས་བླ་མ་བྱོན་མི་ལོ་རྒྱུས་མིན་ནུག་ལགས། ཏེ་ང་བཅས་ནཱ་ལྷོ་མོན་གྱི་ཁ་ཐུག་ལས་ཏེ་བཀའ་བརྒྱུད་ཀྱི་བསྟན་པ་རིན་པོ་ཆེ་ཡོངས་སུ་རྒྱས་པར་མཛད་དེ་གི་སྦེ་ཏེ་ད་ལྟོ་ཁོ་རའི་གི་ཏེ་གདན་ས་ཏེ་དུ་ཤ་བསམ་གཏན་རྩེ་མོ། འབྲས་ལ་ཆུ་ག་ཅི་ལོ། འབྲས་ལ་བསམ་གཏན་རྩེ་མོ་སྨོ། ཏེ་དུ་ཤ་བསམ་གཏན་རྩེ་མོ། ཏེ་འབྲས་དུ་ཤ་བསམ་གཏན་ཆོས་གླིང་ཟེར་སྦེ། དེ་ལས་ག་ཅི་ལོ། ཚོང་འདུས་ལུ་འབྲུག་ཕོ་བྲང་སྡིངས། ད་ཨ་ནི་འདི་ཚུ་གདུང་འཛིན་ཡོངས་འཛིན་གདུང་འཛིན་ངག་དབང་གྲགས་པ་དང་ཨ་ནི་འདི་ཚུ་གཅིག་ཁར་བྱོན་ཏེ་གི་སྦེ་ཏེ་གདན་ས་ཏག་ཏག་འབད་མི་ལགས་ཡ། ཐིམ་ཕུག་ལུ་ནཱ་འབྲུག་ཕོ་བྲང་སྡིངས་སྤང་རི་ཟམ་གདོང་། དེ་ལས་ཕར་འཕྲིན་ལས་སྒང་ཨིན་མས། དེ་ལས་མར་རྡོ་རྗེ་ཆོས་འཁོར་རབ་བརྟན་རྩེ། དེ་ལས་པུས་མོ་བདེ་ཆེན་ཆོས་འཁོར་དེ་ལས་ཡར་སྤུངས་ལ། དེ་ལས་མར་རྩེའུ་སྒང་དེ་ཨིན་ཟེར་སླབ་ཨིན་མས་ཨིན་མས། དེ་བཟུམ་སྦེ་ཏེ་ཕར་ག་ཅི་ལོ། ཁྱི་བུར་ལྷ་ཁང་། ཁྱི་བུར་ལྷ་པ་དེ་ཧེ་མ་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་སྦེ་བརྩིཝ་མས་པ་ལགས། ངོ་མ་དེ། དེ་ལས་ཨ་ནི་སྦེ་འདུག་སྨོ་ཤིག། ད་ལྟ་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་ལེ་ཤ་ཡོད་ལགས། དེ་ལ་ལུ་ཅིག་ང་བཅས་ཀྱིས་ནཱ་ད་ལྟོ་བཙལ་མི་ཚུགས་པས་ཨིན་མས། ད་ཨ་ནི་འདི་ཚུ་ནང་ལུ་སྒྲུབ་པའི་སྡེ་དར་ཞིང་རྒྱས་པར་མཛད། ང་བཅས་ཀྱི་ལྷོ་མོན་འདི་ནང་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་བླ་ན་མ་མཆིས་པ་ཅིག་ཨིན་མས་ལགས། ཁོ་གི་སྐབས་ལུ་སྒྲུབ་སྡེ་གནམ་མེད་ས་མེད་དར་ཞིང་རྒྱས་པར་མཛད། ད་ཨ་ནི་སྦེ་མཛད། ད་ཨ་ནི་དང་འབྲེལ་གྱི་ཏེ་ང་བཅས་ར་སེང་གེ་མཚན་དགུ་དང་རིགས་གསུམ་རྣམ་འཕྲུལ་ཏེ་ད་ཨ་ནི་སྦེ་བྱོན་ཚར་བའི་རྗེས་སུ་ལུ་ཏེ་རྒྱལ་དབང་རྗེ་ཀུན་དགའ་དཔལ་འབྱོར། རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་ཤུལ་ཤུལ་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ། ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལས་འབད་ཞིནམ་ལས་ཏེ་ད་ཁོ་གི་སྲས་ཏེ་ད་ང་བཅས་ར་ཡོངས་འཛིན་ད་ག་ཅི་ལོ་གདུང་འཛིན་ངག་དབང་གྲགས་པ་དེ་འོང་དགོ། ད་ཨ་ནི་གི་བར་ན་ཁོ་ལས་ཏེ་ད་འབྲུག་ཆེན་ངག་དབང་ཆོས་རྒྱལ་ཁོ་ར་དང་དུས་མཉམ་ཨ་ཙི་ཙི་དགུང་ལོ་གི་ཁྱད་པར་དེ་ང་བཅས་ཚུ་ཡོད་དོ་བཟུམ་སྦེ་དགུང་ལོ་བགྲེས་ནི་འདི་ཏེ་ད་འབྲུག་པ་ཀུན་ལེགས་ཆོས་རྗེ་འབྲུག་པ་ཀུན་ལེགས་བགྲེས་ཏེ་འབད་དེ་འབད་ས་ཅིག་རུང་ཏེ་ཁོང་ཧ་ལམ་ཏེ་དུས་རབས་གཅིག་ནང་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལྷོ་ལུངམ་འདི་ནང་ལུ་བྱོན། ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱིས་ཏེ་ད་ཞུ་དོ་བཟུམ་སྦེ་གྲུབ་ཐོབ་པའི་གི་བརྟུལ་ཞུགས་ཀྱི་སྤྱོད་པ་གི་སྒོ་ལས་སྦེ་ཏེ་ད་མི་མ་ཡིན་ལྷ་སྲིན་སྡེ་བརྒྱད་གདུག་པ་ཅན་ཏེ་འདི་ཚུ་དམ་ལུ་བཏགས། ས་འདུལ་འདི་ཚུ་མཛད། དེ་ལས་ཏེ་ང་བཅས་ར་ལས་ཅན་གྱི་སློབ་མ་སྐལ་བ་དང་ལྡན་པ་འདི་ཚུ་ལུ་ཆོས་ཟེར་གནམ་མེད་ས་མེད་ཅིག་ཏེ་མི་ཟེར་བས། ཏེ་ག་དེ་མ་གནང་སྟེ་འབད་ས་ཅིག་རུང་ཏེ་བྱིན་རླབས་གནང་སྟེ་གི་སྦེ། ཏེ་ད་ག་ཏེ་གུ་ཏེ་ལས་ཕར་བྱོན་ཏེ་གི་ས་རྩུབ་དྲགས་འདི་ཚུ་ནང་ལུ་ཏེ་མི་མ་ཡིན་གདུག་པ་ཅན་འདི་ཚུ་དམ་ལུ་བཏགས། ཆུ་མེད་ས་ལུ་ཆུ། བུ་མེད་མི་ལུ་བུ། ནོར་མེད་མི་ལུ་ནོར། ཏེ་ད་གང་ལྟར་ཡང་ཏེ་ག་ཅི་ལོ། ད་གྲུབ་ཐོབ་རིན་པོ་ཆེ་ད་རྟོགས་པ་ས་ར་ཧ་དང་སྤྱོད་པ་ཤ་བ་རི་པ་སྦེ་ཏེ་ཟུང་དུ་འཇུག་པའི་རྣམ་འཕྲུལ་སྦེ་བྱོན་བྱོནམ་ཨིན་ཟེར་ཨིན་མས། ཏེ་དེ་ལས་རྒྱ་བོད་ཧོར་གསུམ་ལུ་ཏེ་ད་ང་བཅས་ར་འབྲུག་སྨྱོན་ཀུན་དགའ་ལེགས་པ་ཟེར་མཚན་སྙན་རྒྱ་བོད་ཡོངས་ལུ་ཁྱབ་སྟེ་སྡོད་མི་འདི་ཏེ་ད་ཨ་ནི་གི་ཏེ་རྣམ་ཐར་རྒྱས་ཤིང་རྒྱས་པ་འདི་ཏེ་ལེ་ཤ་འདུག། ཏེ་ད་ལྟོ་ངག་དབང་ཆོས་རྒྱལ་དང་གཅིག་ཁར་འབྲེལ་ཏེ་གི་སྦེ་ཏེ་ཁོ་རའི་གི་ལོ་རྒྱུས་མདོར་བསྡུས་ཅིག་ཏེ་ཞུ་བ་ཅིན་ཏེ་ད་ཆོས་རྗེ་འགྲོ་བའི་མགོན་པོ་འབྲུག་པ་ཀུན་ལེགས་ཟེར་མི་འདི་ཏེ་ད་ཡར་ར་ལུང་གི་གདན་འཛིན་དང་དེ་ཚུ་འདི་ག་ནི་ཡང་མ་མཛད་པས་ལགས། ཏེ་མ་མཛད་དེ་འབད་དེ་འབད་ས་ཅིག་རུང་ཏེ་ཡར་གྱི་གདུང་རབས་དྲི་མ་མེད་པ་ཨིན་མས་ཁོང་ཡང། ལྷག་པར་དུ་ང་བཅས་ཀྱི་ལྷོ་མོན་འདི་ནང་ལུ་འགྲོ་དོན་འདི་བོད་ལས་འདི་ང་བཅས་ལྷོ་ལུ་ཆད་པ་ཏེ་ཁོ་གི་གདུལ་ཞིང་ངོ་མ་འདི་ནཱ་ཨིན་མས། དཔལ་ལྡན་ལྷ་མོ་རྒྱལ་ཁྱོད་ཀྱི་གདུལ་ཞིང་ལྷོ་ལུ་ཨིན་ཟེར་ཨིན་མས། ད་ཨ་ནི་འབདཝ་ད་ལུ་ད་ཁོ་རའི་གི་ཏེ་རྣམ་ཐར་ནང་འབད་རུང་ཏེ་ཡར་ལས་མར་ཆོས་རྗེ་གི་སྐབས་ལུ་ཏེ་ཞིང་བཅུ་སྲོག་ལེན་ཕྱིར་མདའ་གཞུ་འཛིན་ཟེར། གཉིས་སྣང་བག་ཆགས་སེལ་ཕྱིར་ཤ་ཁྱི་ཁྲིད། བྱམས་དང་སྙིང་རྗེ་བཟོད་པའི་ཕུར་ཆེན་ཁུར། ཀུན་དགའ་ལེགས་པའི་ཞབས་ལ་གསོལ་བ་འདེབས་ཟེར། ད་ཨ་ནི་ང་བཅས་ར་ཡོངས་གྲགས་ཨིན་སྨོ། བྱམས་ཆོས་དེ་སྦེ་ཕུལཝ་མས། ཏེ་ད་ལྟ་བུ་ན་བུ་ཕྱག་ལུ་མདའ་གཞུ་བསྣམས་ཏེ་གི་ཏེ་ཤ་ར་བའི་ཚུལ་སྦེ་བཞུགས་མི་འདི་ཏེ་ད་ང་བཅས་ར་ཞིང་བཅུ་ཉམས་པ་བདུན་ཟེར་ཏེ་སངས་རྒྱས་ཀྱི་བསྟན་པ་བཤིག་པའི་གི་དགྲ་བོ་མི་མིན་མི་རུ་རྫུ་བ་ཨིན་མས། ལྷ་མིན་ལྷ་རུ་རྫུ་བ་ད་ཨ་ནི་འདི་ཚུ་ཨིན་མས། ཏེ་ལས་འབྲས་ལུ་མི་བརྩི་བ། དཀོན་མཆོག་ལུ་མི་བརྩི་བ། ལས་འབྲས་ལུ་ལོག་པར་ལྟ་བ་ཨིན་སྨོ་ཤིག། དེ་བཟུམ་སྦེ་དཔལ་ལྡན་བླ་མའི་གི་སྐུ་ལ་བསྡོ་བ། དཀོན་མཆོག་གི་དབུ་འཕང་སྨད་པ། སངས་རྒྱས་ཀྱི་བསྟན་པ་བཤིག་པ། སེམས་ཅན་གྱི་ཏེ་ད་ང་བཅས་ར་སྡང་མི་གི་དགྲ་བོར་གྱུར་པ་ཨིན་མས། དེ་ལས་ཏེ་ཨ་ནི་འདི་ཚུ་ཏེ་ད་གི་སྲོག་ལེན་ཏེ་གི་སྦེ་ཏེ་ཡར་རྣམ་ཤེས་ཆོས་ཀྱི་དབྱིངས་སུ་ལུ་འདྲེན་མི་གི་བརྡ་མཚོན་ལུ་ཕྱག་ལུ་མདའ་གཞུ་འཛིན་པ། དེ་ལས་ལྟ་བུ་ན་བུ་ཤ་ཁྱི་ཁྲིད་དེ་སྡོད་མི་འདི་ང་བཅས་ར་སེམས་ཅན་ཐམས་ཅད་ཏེ་ད་དུས་འཁོར་བ་ཐོག་མ་མེད་པ་ནས་ད་ལྟ་གི་བར་དུ་ལུ་ཏེ་མ་རིག་གཉིས་སྣང་གི་བག་ཆགས་ཀྱིས་འཐུམས་སྡོད་མི་འདི་ཚུ་ཏེ་ང་བཅས་ར་དཔེ་ར་ག་ར་འབད་རུང་ཨ་ནི་སྦེ་གཉིད་ཅིག་ལོག་སྡོད་དོ་རོགས་ཅིག་ཨའོ་ཨའོ་ཨའོ་ཟེར་ཧ་བ་ཅིན་གཉིད་སད་ད་པ་ཏེ་སྨོ་ཤིག། ཨ་ནི་གཉིས་སྣང་གི་བག་ཆགས་འདི་ཚུ་སེལ་བའི་ཆེད་དུ་ལུ་ཏེ་ཤ་ཁྱི་འདི་ཚུ་ ཕར་བརྡ་དང་རྟགས་ཀྱི་སྒོ་ནས་མཚོན་པའི་གི་ཆེད་དུ་ཨིན་ཟེར། ཏེ་ལྟ་བུ་ན་བུ་ཏེ་རྒྱབ་ལུ་ཏེ་ང་བཅས་ར་ཕད་ཅུང་ཅིག་ཏེ་ང་བཅས་སྐལ་བཟང་ཁུ་ཤི་བཟུམ་སྦེ་ཕད་ཅུང་ཅིག་འབག་སྦེ་སྡོད་མི་འདི་ཏེ་དེ་ཟ་ནི་འཐུང་ནི་གི་ཅ་ལ་མེན་གསུངམ་མས། བྱམས་པ་དང་སྙིང་རྗེ་ལྟ་བུ་ན་བུ་ཏེ་ཐུགས་རྒྱུད་ལུ་འབྲལ་བ་མེད་པར་ཏེ་བཞུགས་པའི་གི་བརྡ་མཚོན་ལུ་ཏེ་བྱམས་དང་སྙིང་རྗེ་བཟོད་པའི་ཕུར་ཆེན་ཁུར་ཏེ་གི་སྡོད་པའི་ཨིན་ཟེར་ཨིན་མས། བྱམས་དང་སྙིང་རྗེ་དེ་ལས་བཟོད་པའི་གི་ཕུར་ཆེན། ད་མི་མང་སྐུ་ལུ་ཏེ་མི་གིས་མི་འཚམས་པ་དུམ་པ་ག་དེ་སྦེ་འབད་དེ་འབད་ས་ཅིག་རུང་དེ་ལུ་ཏེ་ཐུགས་ཡ་ང་བ་དང་དེ་ཚུ་ག་ནི་མེད་པར་ཏེ་ད་དགོངས་ཁྲེལ་བཀའ་ཁྲེལ་ལ་སོགས་པ་ག་ནི་མེད་པར་མཛད་ནི་འདི་གིས་ཏེ་བྱམས་དང་སྙིང་རྗེ་བཟོད་པའི་ཕུར་ཆེན་སྐུ། ཏེ་དེ་ལྟ་བུ་གི་སྐྱེས་བུ་དམ་པ་མཆོག་ཏུ་གྱུར་པ་མཚན་ཐོས་པ་ཙམ་གྱིས་ཀྱང་ཚེ་འདི་ལུ་འབད་བ་ཅིན་ཏེ་ང་བཅས་ར་མི་མ་ཡིན་གདུག་རྩུབ་ཅན་གྱི་གནོད་པ་ཐམས་ཅད་ཞི་ཚུགས། ཕྱི་མ་འབད་བ་ཅིན་དག་པའི་ཞིང་ཁམས་ལུ་འདྲེན་ཚུགས་མི་གི་ནུས་པ་ཡོད་མི་བླམ་འདི་ག་སྨོ་ཟེར་བ་ཅིན་གདུང་འབད་བ་ཅིན་འབྲུག་པ། མཚན་འབད་བ་ཅིན་ཀུན་ལེགས། ད་ནི་འབྲུག་པ་ཀུན་ལེགས་ཞབས་ལ་ཕྱག་འཚལ་ལོ་ཟེར་མས། ཡང་ན་འབྲུག་པ་ཀུན་ལེགས་ཞབས་ལ་གསོལ་བ་འདེབས་ཟེར། ཏེ་ད་ལ་ལུ་ཅིག་ནང་ཏེ་ཀུན་དགའ་ལེགས་པའི་ཞབས་ལ་གསོལ་བ་འདེབས་ཟེར་ཡོད་ཨིན་མས། ད་འབྲུག་པ་ཀུན་ལེགས་ཞབས་ལ་གསོལ་བ་འདེབས་ཟེར་མི་འདི་འབད་བ་ཅིན་ཁོ་རའི་གི་གདུང་ཡང་ཚུད་པ་པ། ད་ཨ་ནི་འབད་བ་ཅིན་མི་དྲག་ག་མནོ་ཅི། ད་ང་བཅས་ནཱ་འདི་ཡོངས་གྲགས་ཏེ་ཆོས་རྗེ་ཀུན་དགའ་ལེགས་པ་ཟེར་ཏེ་ད་བྱམས་ཆོས་སྟོན་རུང་འབྲུག་པ་ཀུན་ལེགས་ཞལ་དུ་མཆོད་པ་ཕུལ་ཟེར་མི་སླབ་པ་ཏེ་མས། ཀུན་དགའ་ལེགས་པའི་ཞལ་དུ་མཆོད་པ་ཕུལ་ཟེར། ཞབས་བརྟན་ས་འདི་འབད་ས་ཅིག་རུང་ཀུན་དགའ་ལེགས་པའི་ཞབས་ལ་གསོལ་བ་འདེབས་ཟེར་དེ་སྦེ་སླབ་ཨིན། དེ་ལས་ཨ་ནི་འབདཝ་ད་ལུ་ད་ཆོས་རྗེ་འགྲོ་བའི་མགོན་པོ་ཏེ་ཆོས་རྗེ་ཀུན་དགའ་ལེགས་པ་འདི་ཏེ་ད་ནང་ཁོག་ནང་ཏེ་གནས་ལུགས་ཕྱག་རྒྱ་ཆེན་པོ་གི་རྟོགས་པ་ཏེ་མངོན་དུ་གྱུར་ཞིནམ་ལས་ཏེ་ཕྱིའི་གི་སྤྱོད་པ་ང་བཅས་བཟུམ་སྦེ་ཚུལ་འཆོས་ལ་སོགས་པ་ག་ནི་ཡང་མེད་པར་ལུས་ངག་ཡིད་གསུམ་བཅོས་མིན་གྱི་ངང་དུ་གནས་མི་ཨིན་མས་པ། ད་ཨ་ནི་འབདཝ་ད་ལུ་ད་ཁོ་རའི་གི་རྣམ་ཐར་སྤྱིར་བཏང་གི་ཁོ་རའི་གི་ཞལ་ལས་གསུངས་མི་གི་ཏེ་ད་རྣམ་ཐར་ཞལ་གསུང་མ་ཡང་ཡོདཔ་མས་ལགས། ཏེ་ད་ཁོ་རའི་གི་རྣམ་ཐར་ཏེ་ད་འགྲོ་བའི་མགོན་པོ་ཀུན་དགའ་ལེགས་པ་ཉིད་ཀྱི་རང་རྣམ་བྱུང་ཚུལ་ལྷུག་པར་སྨྲས་པ་ཞིབ་མོའི་རྩེ་མོ་ཧ་ལེ་ཧོ་ལེ་ཏེ་སྣ་སྲིན་སྤུ་སྲིན་ཟེར་མི་ཚུ་ཁོ་རའི་གི་རྣམ་ཐར་ཞལ་གསུང་མ། དེ་བཟུམ་སྦེ་ད་ང་བཅས་ནཱ་ལྷོ་སྐོར་གྱི་རྒྱས་པ་སྦེ་སྟོན་མི་གི་ཏེ་ད་ཞིང་གཤེགས་དམ་པ་ཏེ་དགེ་འདུན་རིན་ཆེན་གྱིས་མཛད་པའི་ཆོས་རྗེ་ཀུན་དགའ་ལེགས་པའི་རྣམ་ཐར་རྒྱ་མཚོའི་སྙིང་པོ་མཐོང་བ་དོན་ལྡན་མ། ད་ཨ་ནི་འདི་གསུངས། ད་ལྷོ་མོན་ཁུལ་གྱི་མཛད་པ་འདི་ད་ཡར་བོད་ཁོག་ནང་ལུ་གནམ་མེད་ས་མེད་སྟོན་དོ་མིན་ནུག་པ། ད་ཨ་ནི་མཛད་པ་གཙོ་བོ་སྟོན་པའི་གི་རྣམ་ཐར་ཏེ་ལེ་ཤ་ཅིག་ཏེ་ད་རྒྱས་ཤིང་རྒྱས་པ་འདི་ལེ་ཤ་ཅིག་བཞུགས་ཏེ་འདུག་ལགས། ཨིན་རུང་ད་ལྟོ་ད་གནད་འགག་ཆེ་ཏོག་ཏོ་འདི་ཚུ་ཚུར་མདོར་བསྡུས་ཏེ་འབད་བ་ཅིན་ཏེ་ད་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གདུང་རབས་འདི་ལུ་ཏེ་སེང་གེ་མཚན་དགུ་རིགས་གསུམ་རྣམ་སྤྲུལ་ཏེ་བྱོན་མི་གི་ནང་གསེས་ལུ་ཏེ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན། འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལུ་སྲས་གསུམ་ད་ཏེ་གུ་ལས་ཞུ་ཡི་སྨོ། བྱོན་ཡི་གི་ཏེ་ཆེ་བ་གསང་བདག་སྤྲུལ་པ་ནམ་མཁའ་དཔལ་བཟང་། འབྲིང་པོ་སྤྱན་རས་གཟིགས་སྤྲུལ་ཤེས་རབ་བཟང་པོ། ཏེ་ཆུང་བ་ཐ་ཆུང་དྲུང་པ་རྡོ་རྗེ་རྒྱལ་པོ། ད་ཐ་ཆུང་དྲུང་པ་རྡོ་རྗེ་རྒྱལ་པོ་གི་སྲས་ལུ་ད་ནང་སོ་རིན་ཆེན་བཟང་པོ་ཟེར་མི་འདི་འཁྲུངས། ནང་སོ་ཟེར་མི་འདི་ཚུ་ཡང་ར་ལུང་གི་ནང་ཁོག་ནང་གི་གཉེརཔ་ལགས། བདག་འཛིན་འཐབ་མི་ཨ་ནེམ་ཅིག་མས་པ་ལགས། ད་ཨ་ནི་ནང་སོ་རིན་ཆེན་བཟང་པོ་དང་ཏེ་རྒྱལ་དབང་རྗེ་གི་ཡབ་ཏེ་ནང་སོ་ལྷ་ཡི་དབང་པོ་ཟེར་མི་འདི་ད་ཁོང་གཉིས་ཆ་ར་ཏེ་ཡར་གྱི་ནང་སོ་ཨིན་མས་པ། ད་ཨ་ནི་གི་སྐབས་ལུ་དཀའ་ངལ་ཨ་ནི་སྦེ་ཐོན་ཐོནམ་བཟུམ་ཅིག་འདུག། ད་ཨ་ནི་འབདཝ་ད་ལུ་ཏེ་ད་ནང་སོ་རིན་ཆེན་བཟང་པོ་གི་སྲས་ལུ་ཏེ་ད་ཆོས་རྗེ་ཀུན་དགའ་ལེགས་པ་ཏེ་ད་རབ་བྱུང་བརྒྱད་པ་འབད་བ་ཅིན་བརྒྱད་པ་ཨིན་མས་སྨོ་ཤིག་ལགས། དགུང་ལོ་འབད་བ་ཅིན་གནམ་ལོ་འབད་བ་ཅིན་ཤིང་ཕག་ལུ་འཁྲུངས་ནུག་ལགས། ད་ཨ་ནི་ལུ་འཁྲུངས་ཏེ་འབདཝ་ད་ལུ་ཏེ་ད་གནམ་ལོ་འབད་བ་ཅིན་1455དུས་རབས་15པའི་ནང་ཨིན་མས་པ་ལགས། ད་ཨ་ནེམ་ཅིག་ཁར་འཁྲུངས་ནུག་ལགས། 1400ཨ་ནེམ་ཅིག་ར་ཨིན་མི་ཚུལ་ཅིག་ཡོད་ལགས། ཏེ་མཁན་རིན་པོ་ཆེ་འཕྲིན་ལས་རྡོ་རྗེ་གིས་ནི་འབདཝ་ད་ཨ་ནི་སྦེ་འདུག། ག་ཅི་ལོ་1455གི་ལོ་ལུ་ད་འཁྲུངས། ཏེ་1510ལས་ཏེ་དགོངས་པ་རྫོགས་སོང་ནུག། དུས་རབས་16པའི་གི་དུས་རབས་15པའི་གི་སྨད་ལུ་འཁྲུངས། 16པའི་གི་མགུ་ལུ་ཏེ་དགུང་ལོ་56བརྒལ་ཏེ་མ་བཞུགས་པས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཆོས་རྗེ་འགྲོ་བའི་མགོན་པོ་ཏེ་གཙང་པ་རྒྱ་རས་ད་གི་ཏེ་གདུང་ལས་མར་ཏེ་ད་གཙང་པ་རྒྱ་རས་ཀྱི་སྤྲུལ་པ་དང་དེ་ཚུ་ག་ནི་ཡང་མེན། ཁོ་གདུང་ཨིན་ལགས། ད་ཨ་ནི་སྦེ་འབད་ཏེ་ད་ཨ་ནེམ་ཅིག་ལུ་འཁྲུངས་འབད་ཞིནམ་ལས་ཏེ་ཆོས་རྗེ་གཙང་པ་ག་ཅི་ལོ་ཆོས་རྗེ་ཀུན་དགའ་ལེགས་པའི་ཁོ་རའི་གི་རྣམ་ཐར་ནང་ལས་ག་དེ་སྦེ་ཁོ་ར་གིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་ཕ་མིང་ནང་སོ་རིན་ཆེན་བཟང་པོ། ཏེ་མ་མིང་མགོན་མོ་སྐྱིད་ཟེར་མི་འདི་ཨིན་ཟེར། ད་ཁོ་ར་ཆུང་ཀུ་སྦེ་སྡོད་པའི་དུས་སུ་གནམ་མེད་ས་མེད་ཤིན་ཏུ་སྐྱིད་པ་ཅིག་ཡོད་ཟེར། ཨིན་རུང་ཏེ་ད་ང་བཅས་ར་ཏེ་ར་ལུང་གི་གདུང་འཛིན་ལུ་འཁྲུངས་འབད་ཞིནམ་ལས་ཏེ་ཆོས་གཞིས་འདི་ཚུ་རྒྱ་ཆེན་པོ་ཨ་ནི་སྦེ་ཡོད། ཏེ་ཡོད་པའི་འབད་དེ་འབད་ས་ཅིག་རུང་དེ་ལས་ཏེ་ལོ་བར་ན་ལས་ཏེ་ཁོ་རའི་གི་ཏེ་ཨ་ཁུ་ད་མ་འགྲིག་པ་ཟེར་མས་པ། ཏེ་གཙོ་བོ་འདི་ཏེ་རྒྱལ་དབང་རྗེ་གི་ཡབ་ར་འོང་མས། ད་ཨ་ནི་སྐབས་ལུ་དུས་མཉམ་མས་པ། ཏེ་ཁོང་རྒྱལ་དབང་རྗེ་གི་ཡབ་ནང་སོ་ལྷ་ཡི་དབང་པོ་དང་ཏེ་འབྲུག་པ་ཀུན་ལེགས་ཀྱི་ཡབ་ཏེ་ནང་སོ་རིན་ཆེན་བཟང་པོ་ཟེར་མི་འདི་ཚུ་ག་ཡང་ནང་ཁོག་ནང་ར་ལུང་གི་ད་སྨོ་ཤིག་ལགས། ཏེ་ད་དབང་ཚད་ཡོད་མི་མས་པ། ད་ཨ་ནི་ལས་བརྟེན་ཏེ་ང་བལྟ་བ་ཅིན་ཁོང་ཏེ་གཞན་ཁར་ཏེ་ ནག་ཚོ་ལྷ་ཡི་དབང་པོ་རྒྱལ་དབང་རྗེ་གི་ཏེ་ག་ཅི་ལོ་ཡབ་འདི་ཏེ་དབང་བཙན་འདི་གིས་སྦེ་ཏེ་ཁོང་ནཱ་ལས་ད་ཨ་ཙི་ཙི་དཀའ་ངལ་ཐོན་ཏེ་ཕྱི་ཕུད་ཕུདཔ་བཟུམ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཕ་རྒན་འདི་དེ་ལས་ཏེ་རོགས་ཀྱིས་བསད་བསད་པའི་གི་ལོ་རྒྱུས་མས་པ། ཁོ་ར་གིས་གསུངས་མི་ནང་འབད་བ་ཅིན་ད་ཨ་ཁུ་གདུང་ཚ་བའི་སྤྲུལ་པ་ལ་བརྟེན་ནས་ཟེརཝ་ད་ད་ཨ་ནི་སྐབས་ཀྱི་ཨ་ཁུ་འདི་ངེ་གི་སེམས་ཁར་འདི་ཏེ་རྒྱལ་དབང་རྗེ་གི་ཡབ་ཨིན་མས། ཏེ་ནག་ཚོ་ལྷ་ཡི་དབང་པོ་ར་མེན་ན་ཟེར། ཏེ་ད་ང་ར་གི་མནོ་བསམ་ཨིན་ད་ཁ་གསལ་སྦེ་འདི་མིན་ནུག་མས། ད་ཨ་ནི་ཁོ་ལས་ཏེ་ཁོ་གི་སྤྲུལ་པ་ལུ་བརྟེན་ཏེ་གིས་སྦེ་ཏེ་ཁོ་རའི་གི་ཡབ་ཏེ་ནག་ཚོ་རིན་ཆེན་བཟང་པོ་ཟེར་མི་འདི་དེ་ལས་གནས་པ་མཆོག་གི་སྐུ་ཟེར། ཏེ་ད་ཨ་ནི་གི་ཕྱོགས་གཞན་ཅིག་གིས་སྦེ་ཏེ་བསད་ད་ནུག་པ་ལགས། ད་ཨ་ནི་སྦེ་འབད་འབད་ཞིནམ་ལས་ཏེ་ཁོ་ར་དང་ཏེ་ཁོ་ར་འདི་ཏེ་ག་གིས་ཏེ་བདག་སྐྱོང་འབད་ཡི་ཟེར་བ་ཅིན་ད་ཨ་པ་གི་སྤུན་ཆ་ཨ་ནི་ཨ་རིང་མ་ཡི་བཟའ་རོགས་ཟེར། ད་ཁོ་རའི་གི་ཨ་ནི་གི་རྨགཔ་ཏེ་གོང་དཀར་ནས་ད་ཡར་གོང་དཀར་ཟེར་མི་འདི་དཔོན་འོང་ནི་མས་ལགས། ཨ་ནི་གི་གསོལ་དཔོན་གསོལ་ཇ་གི་དེ་འབད་མི་གསོལ་ཇ་བ་བཟང་པོ་ཟེར་མི་འདི་གིས་ཏེ་ཁྲིད་དེ་གིས་སྦེ་ཏེ་ད་མར་ར་ལུང་ལུ་མ་སྡོད་པར་ཏེ་ཁོ་དགུང་ལོ་ཆུང་ཀུ་ཅིག་ལས་མར་སྟབས་མ་བདེཝ་ཐོན་ཏེ་གིས་སྦེ་ཏེ་གཞིས་ཀ་རིན་ཆེན་སྤུངས་པའི་མི་དབང་ཀུན་ཏུ་བཟང་པོའི་གི་ཕྱག་ཕྱི་ཟེར་ཡར་ཏེ་གོང་དཀར་ནས་ཀྱི་གསོལ་ཇ་བ་བཟང་པོ་གིས་ཁྲིད་དེ་གིས་སྦེ་དེ་ལས་ཏེ་ཡར་གཞིས་ཀ་རིན་ཆེན་སྤུངས་ཟེར་ད་ཨ་ནཱ་གི་ད་སྡེཔ་མས་ལགས་རྒྱལཔོ། ཏེ་མི་དབང་ཀུན་ཏུ་བཟང་པོའི་གི་ད་ཕྱག་ཞུ་མི་སྦེ་ད་ཨ་ནཱ་ལུ་ལྷོད་ཅི། ཏེ་ཡར་ལས་ཏེ་མི་དབང་གིས་ཐུགས་ལུ་བཏགས། ལོ་དྲུག་ཏེ་ཡར་ལུ་ཕྱག་ཞུ་སྡོད་སྦེ་སྦེ། ད་ཨ་ནཱ་ལས་ཏེ་ཐུགས་ངེས་པར་འབྱུང་ཨིན་མས། ཏེ་ཆུང་ཀུ་ཅིག་ལས་ཡབ་དང་ཡུམ་ག་ར་རོགས་ཀྱིས་ཏེ་འབད། ཏེ་ཁོ་ར་ཨ་ནི་གིས་སྦེ་ཨ་ནི་གི་རྨགཔ་གིས་སྦེ་ཏེ་འཛིན་སྐྱོང་འབད་འབདཝ་ད་ལུ་དེ་ལས་ཏེ་ཐུགས་ཁྲོས་ཏེ་གིས་སྦེ་ཏེ་ཐུགས་ལུ་ངེས་པར་འབྱུང་། ངེས་འབྱུང་ཟེར་མི་འདི་ཨ་ནཱ་ལས་སྐྱེ་དགོ་པ་ལགས་ང་བཅས་ར། ཏེ་ང་བཅས་ར་ཨ་ནི་སྦེ་ཉམས་དགའ་སྟེ་ལྟོ་འགྲངས་ཉི་མ་དྲོ་ཚེ་ཆོས་པའི་གཟུགས། རྐྱེན་ངན་སྡུག་བསྔལ་བྱུང་ཚེ་ཐ་མལ་པ་ཟེར་མི་འདི་ཚུ་ཏེ་ངེས་འབྱུང་མེད་པའི་གི་ལོ་རྒྱུས་མས་པ། ཏེ་ངེས་འབྱུང་འདི་ར་ཡོད་པ་ཅིན་ཏེ་ཆོས་གཤའ་མ་འདི་ཆོས་ངོ་མ་འདི་ཨ་ནཱ་ལས་དྲན་འོང་ཟེར། ད་ཨ་ནི་འབདཝ་ད་ལུ་དེ་ལས་ཏེ་ཝའི་ད་ཐུགས་ལུ་ངེས་འབྱུང་སྐྱེས། ད་ཆོས་ཡང་དག་པ་ཅིག་མ་ནུས་པ་ཅིན་ཏེ་ག་ནི་ལུ་ཡང་སྙིང་པོ་མིན་ནུག། ཆོས་གཞིས་ག་དེམ་ཅིག་སྦོམ་རུང་གོ་ས་ག་དེམ་ཅིག་ཡོད་རུང་དབང་ག་དེམ་ཅིག་ཡོད་རུང་སྟོབས་ག་དེམ་ཅིག་ཆེ་རུང་རྒྱུ་ནོར་ག་དེམ་ཅིག་མང་རུང་ཡང་ཏེ་དེ་ལུ་སྙིང་པོ་ཅིག་ག་ནི་ཡང་མིན་འདུག་ཟེར་སྨོ་ཤིག། ད་རྩ་བ་འདི་ཏེ་ང་བཅས་ར་ཏེ་ད་ཆོས་ཡང་དག་པ་ཅིག་ར་ཏེ་མི་ལུས་རིན་པོ་ཆེ་འདི་དོན་དང་ལྡན་པ་ཅིག་འབད་དགོ་པ་ཅིན་ཨ་ནི་སྦེ་དགོ་པས་ཟེར། ད་ཨ་ནི་སྦེ་ཁོ་ར་གིས་ཐུགས་བཞེད་གནང་སྦེ་སྦེ་ཏེ་ཁོ་རའི་གི་ད་སྡེ་པ་ཀུན་ཏུ་བཟང་པོ་གིས་གནང་མི་གི་ཁོ་ལུ་གསོལ་རས་སྦེ་གནང་གནང་མི་གི་ཏེ་སྤོས་ཤེལ་50་གི་ཕྱེམ་སྤོས་ཤེལ་50་རྒྱུ་རྒྱུ་ཕྱེམ་ལེགས་ཤོམ་ཡོད་པས་ཟེར་མས། ཨ་ནི་ད་ཨོལ་ལྐོག་གུ་བཏང་ནི་གི་ད་ཨོལ་ལྐོག་མེན་པར་སྣ་ལུ་མས། ཨ་ནི་རྣམ་ཅོ་གུ་ལས་མར་ཨ་ནི་བོདཔ་འདི་ཚུ་གིས་གཡུ་བཏང་ནི་འདུག་པ། ཏེ་རྣམ་ཅོ་གུ་ལས་མར་བཏང་ནི་གི་གཡུ་ལེགས་ཤོམ་ཡོད་པས་ཟེར་མས། ད་ཨ་ནི་ཁོ་རའི་གི་ཨ་ཞེམོ་ཅིག་ཡོདཔ་མས། ཨ་ཞེམོ་འདི་གི་མཚན་འདི་མ་དྲན་ལགས། ད་ཨ་ནི་ལུ་བྱིན། ད་དེ་ལས་ཁོ་རའི་གི་དེ་ལས་རྟ་ངན་པ་ལེགས་ཤོམ་ཅིག་ཡོད་ཟེར་མས། ཨ་ནི་ཏེ་གསོལ་ཇ་བ་སྦྱིན་པ་ཟེར་མི་འདི་ལུ་ཏེ་བྱིན་སྦེ་སྦེ་ཏེ་ད་ཨ་ནཱ་ལུ་ཁོ་ར་རྒྱལ་ཁམས་བསྐོར་བ་ལུ་ཏེ་འགྱོ་འགྱོཝ་ཨིན་མས་ལགས། ཏེ་ཨ་ནཱ་ལས་སྦེ་ཏེ་རྒྱལ་ཁམས་བསྐོར་བ་ལུ་བྱོན་ཏེ་འགྱོཝ་ད་ལུ་ཏེ་ཡར་ར་ལུང་ལས་དབོན་རིན་པོ་ཆེ་ཏེ་ཨ་ནི་ཁོ་དེ་ཁ་ལས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨིན་མས་ལགས། རྒྱལ་དབང་རྗེ་འདི་དགོངས་པ་རྫོགས་སོ་ནུག་པ། ཏེ་དབོན་རིན་པོ་ཆེ་གིས་ད་གནམ་མེད་ས་མེད་ཡར་མར་མ་ཕྱད་ཟེར། ད་ཁྱོད་ར་ཡར་དེ་ལས་སྤོས་སྐྱ་ལུ་སྡོད་པ་ཅིན་ཏེ་འཚོ་བ་དང་དེ་ཚུ་མཐུན་རྐྱེན་འདི་ཚུ་ང་ར་གིས་ཏེ་སྦྱར་གེ་ཟེར། ཏེ་ད་ཨ་ནི་སྦེ་སྦེ་དེ་ལས་ཏེ་དབོན་རིན་པོ་ཆེ་དབོན་རིན་པོ་ཆེ་ཟེར་སྐབས་སུ་ལུ་ད་ཁོ་རའི་གི་ཚའོ་ཨིན་མས་པ་ཏེ་ཨིན་མས། ངག་དབང་འབྲུག་པ་ཀུན་ལེགས་ཀྱི་ཚའོ་ཕོགཔ་མས་ངག་དབང་ཆོས་རྒྱལ་འདི། ད་ཨ་ནི་དབོན་རིན་པོ་ཆེ་ཟེར་འདུག་པ་ད་ནཱ། ད་ཨ་ནི་གིས་དེ་ལས་ཏེ་བཀའ་ལུང་ལུ་དེ་ལས་ཏེ་ག་ཅི་ལོ། ཏེ་ད་ཆོས་རྒྱལ་ཁོ་ར་གིས་གནང་འོང་ཟེར་སྤོས་སྐྱ་ལུ་སྡོད་བཀའ་གནང་སྟེ་གིས་སྦེ་ཏེ་ཡར་སྤོས་སྐྱ་ལུ་སྡོད་སྦེ་སྦེ་ཏེ་དང་པ་ར་ཏེ་རྒྱུད་བརྟག་པ་གཉིས་པའི་གི་གཞུང་ལུགས་འདི་ཚུ་ཏེ་བློ་ལུ་བཟུང་ཡི་ཟེར་མས། བློ་ལུ་བཟུངམ་ད་ལུ་དྲོ་པ་རེ་ལུ་ཏེ་ཤོག་ལྷེ་ང་བཅས་ད་རེས་དང་པ་འདི་ཏེ་ཐོན་མི་ཐོན་མི་ཤོག་ལྷེ་མདའ་ཚེམ་ལྔ་ལྔ་རེ་ཏེ་ཐུགས་ལུ་འཛིན་ཏེ་ཏེ་ཟླཝ་ཏེ་ད་ཟླཝ་བརྒྱད་དེ་ཅིག་སྤོས་སྐྱ་ལུ་ཨ་ནི་སྦེ་བཞུགས་ཅི་ཟེར། ད་ཨ་ནཱ་ལས་ཏེ་ད་རྒྱུད་བརྟག་པ་གཉིས་པོ་འདི་ཚུ་ཡང་ག་ཡང་དྲོ་པ་རེ་ཏེ་ཤོག་ལྷེ་ལྔ་ལྔ་དེ་རེ་ཐུགས་ལུ་འཛིན། དེ་ལས་ཏེ་དཔེ་ཆ་ཀློག་འདི་ཚུ་ཡང་ལེགས་ཤོམ་སྦེ་ཤེས། ཏེ་མདོ་རྒྱུད་འདི་ཚུ་ལུ་ད་མ་པ་སྔོན་གྱི་ཏེ་གྲུབ་ཐོབ་ཤ་བ་རི་པ་འབད་ནི་འདི་གིས་ད་གནམ་མེད་ས་མེད་སྦྱངས་པ་རུང་ང་བཅས་བཟུམ་སྦེ་འབད་མི་དགོ། ད་ཨ་ནི་སྦེ་ཏེ་མདོ་རྒྱུད་འདི་ཚུ་ལུ་ལྟ་བའི་སྐབས་སུ་ལུ་མན་ངག་ཟབ་མོ་མཐའ་ཡས་པ་འདུག་ཟེར་མས་པ། མདོ་རྒྱུད་ཚུ་ནང་ལུ་རང་གིས་ཏེ་ཧ་གོ་ཚུགས་པ་ཅིན་ཏེ་ལག་པ་གིས་ཏེ་ལགཔ་བརྐྱངས་ཏེ་གིས་སྦེ་ལག་མཐིལ་གྱི་སྦུག་ལུ་སྤྲོད་དོ་བཟུམ་སྦེ་འདུག་ཟེར་ཨིན་མས། ཏེ་ད་ལྟོ་གི་ཆོསཔ་མང་ཆེ་བ་ཅིག་གིས་དེ་ལས་ཏེ་སངས་རྒྱས་ཀྱི་གསུང་གཞུང་ལུགས་ཚུ་སངས་རྒྱས་ཀྱི་གསུང་འདི་ཕར་གཞུང་མས་ཏེ་སངས་རྒྱས་ཀྱི་བཀའ་མས་ཟེར་ཏེ་ལོགས་སུ་བཞག་ཞིནམ་ལས་དེ་བ་འདི་བླ་མའི་གི་གསུང་ཟེར་མན་ངག་ཟེར་གདམས་ངག་ཟེར་གནམ་མེད་ས་མེད་ཀྱི་ཏེ་རྩ་ཆེ་དྲགས་སྦེ་ཨ་ནི་སྦེ་བརྩི་ནི་ཅིག་འདུག་ཟེར་མས་པ་ཏེ། ཏེ་སྤྱིར་བཏང་གི་སངས་རྒྱས་ཀྱིས་མ་གསུངས་མི་ཅིག་བླ་མ་གིས་གསུངས་པ་ཅིན་འདི་ཡ་མཚན་ཆེ། ཏེ་བླ་མ་གིས་གསུངས་རུང་ཏེ་སངས་རྒྱས་ཀྱི་བཀའ་ནང་ཡོད་མི་འདི་ར་ཨིན་མས་ཟེར་ཨིན་མས། ཏེ་ཁོ་འབད་བ་ཅིན་སངས་རྒྱས་ཀྱི་བཀའ་དང་བླ་མའི་གི་གདམས་ངག་ཟེརཝ་ད་ལུ་ཏེ་སངས་རྒྱས་ཀྱི་བཀའ་འདི་ར་རྩིས་ཆེ་དགོ་པས་ཟེར། བླ་མའི་གི་གདམས་ངག་ཨིན་རུང་མན་ངག་ཨིན་རུང་ཆ་མཉམ་ར་སངས་རྒྱས་ཀྱི་བཀའ་ནང་ལས་ཚུར་བཏོན་ཏེ་གི་སྦེ་སངས་རྒྱས་ཀྱིས་མ་གསུངས་མི་ཅིག་ཁོང་གིས་གསུངམ་མེན་མས་ཟེར་ལོ་རྒྱུས་མས། ད་ཨ་ནི་སྦེ་དེ་ལས་ཏེ་སངས་རྒྱས་ཀྱིས་མ་གསུངས་མི་ཅིག་ཏེ་ཐེབས་ག་གིས་གསུང་ནི་མིན་ནུག་ཟེར། ཏེ་མནོ་བསམ་ཨ་ནི་སྦེ་ཐུགས་རྗེ་ནི་སྦེ་གནང་ཡི་ཟེར། ཏེ་གང་ལྟར་ཡང་ཚུར་མདོར་བསྡུ་བ་ཅིན་ཆོས་འདི་ཉམས་ལེན་ཟེར་བའི་སྐབས་དེ་ལུ་དེ་ལས་ཏེ་གཙོ་བོ་འདི་ཏེ་རང་གི་བདག་འཛིན་གྱི་གཉེན་པོ། རང་གི་རྒྱུད་ལུ་ཡོད་པའི་གི་ཉོན་མོངས་པ་གི་གཉེན་པོ་འགྱོ་བ་ཅིག་དགོ་པས་ཟེར་མས་པ། ཏེ་གདམས་ངག་ག་དེམ་ཅིག་ཟབ་རུང་ཟབ། མན་ངག་ག་དེམ་ཅིག་ཟབ་རུང་ཟབ། རྒྱུད་འདི་བཏུལ་མ་ཚུགས། སེམས་ལུ་མ་ཕན། རང་གི་རྒྱུད་ལུ་ཡོད་པའི་གི་བདག་འཛིན་ཉོན་མོངས་པ་འདི་ཚུ་ག་ཨིན་པས། ཨ་རྟག་ག་ཨིན་པས། ད་ལོ་རྒྱུས་སླབ་པ་ཅིན་ཏེ་པ་ང་བཟུམ་མའི་གི་མཁས་པ་མེད། ང་བཟུམ་མའི་གི་གྲུབ་པ་མེད་ཟེར་ཨིན་མས། གདམས་ངག་ཨ་ནི་ང་གིས་ཐོབ་ཅི་གཞན་ལུ་མེད་ཟེར། བསྙེན་པ་ཨ་ནི་ང་གིས་བཏང་ཡི་གཞན་གྱིས་མ་བཏང་ཟེར་སྨོ་ཤིག། ད་ར་ཨ་ནི་བཟུམ་སླབ། དེ་འབདཝ་ད་ལུ་དོན་ཐོག་ཏུ་འབད་བ་ཅིན་སེམས་ལུ་ཕན་པ་ག་ནི་མེད། སེམས་དང་ཆོས་འདི་ཡ་བྲལ་སྦེ་ཏེ་སྡོད་པ་ཅིན་ཏེ་དེ་ལུ་ཡང་སྙིང་པོ་ཅིག་ག་ནི་ཡང་མ་མཐོང་ཟེར་མས། ད་ཨ་ནི་སྐབས་ལུ་ཆོས་རྗེ་འབྲུག་པ་ཀུན་ལེགས་ཁོ་གིས་དཔེ་ཆ་ལོགས་སུ་སྦེ་མ་ཞུ་ཟེར་མས། རྒྱུད་འདི་ཚུ་བློ་ལུ་བཟུང་། དེ་གི་དོན་འདི་ཚུ་ལུ་བསམ་བློ་བཏང་། ཨ་ནི་སྦེ་འབད་ཡི་ཟེར། ད་ཨ་ནི་གི་སྐབས་ལུ་ཏེ་རྒྱལ་དབང་རྗེ་གི་སློབ་མ་ཏེ་ད་རྟོགས་ལྡན་རྣམ་གཉིས་ཀྱི་གྲས་ལས་ཏེ་ལྷ་བཙུན་ཏེ་དེ་ཚུ་གུ་ལུ་ཞུ་བ་སྨོ། ཏེ་རྟོགས་ལྡན་ལྷ་བཙུན་པ་ཆེན་པོ་ཡར་ར་ལུང་ལུ་བྱོན་མཇལ། ད་ཨ་ནི་ལས་ཏེ་ཁོ་ལས་ཏེ་ད་ང་བཅས་ར་བརྡ་རྩ་དང་སྙིང་པོ་གི་སྐོར་ཏེ་འདི་ཚུ་ཁོ་ལས་ཞུ། ཏེ་མཐར་ཐུག་སྙིང་པོ་གི་དོན་ཏེ་སེམས་ངོ་སྤྲོད་པའི་གི་བླ་མ་ཡང་ཏེ་ལྷ་བཙུན་ཆེན་པོ་ཨིན་ཟེར་མས་པ། ཁོ་རའི་རྩ་བའི་བླམ་ངོ་མ་འདི་ཨིན་མས། དེ་ལས་ཏེ་རོང་བྲག་དཀར་མཆོད་རྟེན་ཟེར་མི་ནང་ལུ་ཏེ་ང་བཅས་ར་རྒྱལ་དབང་རྗེ་གི་སློབ་མ་མེན་ན། ཏེ་ད་དྲུང་ནས་དགེ་སློང་ཆེན་པོ་བསོད་ནམས། དགེ་སློང་རྣམ་གཉིས་ཀྱི་གྲས་ལས་དགེ་སློང་ཆེན་པོ་བསོད་ནམས་མཆོག་ལྡན་ལས་ཏེ་ཕྱག་ཆེན་དང་རོ་སྙོམས་ཀྱི་སྐོར་འདི་ཚུ་ཁྲིད་ཁ་ལ་ཚང་བ་སྦེ་ཞུ། གཏུམ་མོ་གི་ཁྲིད་ཡང་ཞུ་ཡི་ཟེར། དེ་ལས་ཀརྨ་པ་སྐུ་ཕྲེང་བདུན་པ་ཆོས་གྲགས་རྒྱ་མཚོ་ལགས། ཏེ་ཀརྨ་པ་ཐམས་ཅད་མཁྱེན་པ་ཀརྨ་པ་ཆོས་གྲགས་རྒྱ་མཚོ་ལས་ཏེ་དེ་ལས་ཟབ་མོ་ནང་དོན་དེ་ལས་རླུང་སེམས་དབྱེར་མེད་ཀྱི་ཁྲིད་ཏེ་འདི་ཚུ་ཞུ་ཡི་ཟེར། གཞན་ཏེ་དྲུང་ནས་དགེ་སློང་མཆོག་ལྡན་བསོད་ནམས་མཆོག་ལྡན་གྱི་ཞབས་ས་ལས་དེ་ལས་ཏེ་ང་བཅས་ར་ག་ཅི་ལོ་མེན་མས། གཞན་དྲུང་ནས་ཆོས་བཟང་པ་ཟེར་མི་འདི་གི་ཞབས་ས་ལས་དེ་ལས་ཨུ་རྒྱན་བསྙེན་སྒྲུབ་ད་གྲུབ་ཐོབ་ཨུ་རྒྱན་པའི་ལུགས་ཀྱི་ཨུ་རྒྱན་བསྙེན་སྒྲུབ་ཏེ་ཕྲེང་སྐོར་འདི་ཚུ་ཆ་མཉམ་ཚུ་ད་རིགས་ད་གཞན་ཏེ་ད་བླམ་ད་གཙོ་བོ་ཨ་ནི་ཚུ་མས་ཨིན་མས། ད་ཨ་ནི་འདི་ཚུ་གིས་གཙོ་བོ་གྱུར་པའི་གི་མཁས་གྲུབ་སྐྱེས་ཆེན་དུ་མའི་གི་ཞབས་ལུ་གཏུགས་ཏེ་དེ་ལས་ཏེ་ང་བཅས་ར་བསྟན་པ་ཡོངས་རྫོགས་ཀྱི་ཆོས་ལུ་ཐོས་བསམ་མཐར་ཕྱིན་པ་གནང་། དེ་ལས་ནི་འདི་ནང་རྟོགས་པ་དོན་གྱི་དབང་བཞི་སེམས་ལུ་ཐོབ། དབང་ཁྲིད་མན་ངག་དམ་པའི་གི་མཛོད་མ་ལུས་པ་ཆ་མཉམ་ཐུགས་སུ་ཆུད་དེ་གི་སྦེ་ཏེ་ང་བཅས་ཀྱིས་ང་བཅས་བཟུམ་སྦེ་ཏེ་གོ་ལོག་ཐོས་ལོག་སྦེ་ཨ་ནི་ཐོབ་ཅི་ཨ་ནི་ཞུ་ཡི་ཟེར་མེན་པར་ཞིནམ་ད་ཞུ་ཚད་ཅིག་ཏེ་ཆ་མཉམ་ལུ་སེམས་ཐོག་ཏུ་དོན་ཐོག་ཏུ་འདྲིས་ཉམས་སུ་བླངས་ཏེ་ལ་བརྟེན་ཏེ་གི་སྦེ་ཏེ་རྟོགས་པའི་གི་ཡེ་ཤེས་མངོན་དུ་གྱུར། མ་ཏེ་རྟོགས་པའི་གི་གདེང་རྙེད་དེ་གི་སྦེ་ཏེ་ཚུར་མདོར་བསྡུ་ད་ལུ་ད་ག་དེ་སྦེ་ར་ཨིན་རུང་ཆོས་ཐོས་ཐོས་ཀྱི་རྣམ་གྲངས་ག་དེམ་ཅིག་མང་རུང་སྒྲུབ་སྒྲུབ་པའི་གི་རྣམ་གྲངས་ག་དེམ་ཅིག་མང་སྟེ་འབད་ས་ཅིག་རུང་སེམས་འདི་གཅིག་འདི་བསྲུང་ད་པ་ཅིན་ཏེ་སྡོམ་པ་ཐམས་ཅད་བསྲུང་མི་ཨིན་མས། སེམས་བསྲུང་བརྟུལ་ཞུགས་མ་གཏོགས་པ། བརྟུལ་ཞུགས་མང་པོས་ཅི་ཞིག་བྱ་ཟེར་ཨིན་མས། ཏེ་ང་བཅས་ར་རྒྱལ་སྲས་ཞི་བ་ལྷ་ཡིས་གསུངས་དོ་བཟུམ་སྦེ་ད་མདོར་ཚུར་ཧྲིལ་གྱིས་བསྡུ་བ་ཅིན་ཏེ་སེམས་འདི་ར་བསྲུང་དགོ་པས་ཟེར་མས་པ། སེམས་འདི་གཅིག་པུ་བསྲུང་ད་པ་ཅིན་ཏེ་སྡོམ་པ་ཐམས་ཅད་དེ་ནང་ལུ་འདུ་ཨིན་པས། རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་སེམས་བསྲུང་བརྟུལ་ཞུགས་མ་གཏོགས་པ། བརྟུལ་ཞུགས་མང་པོས་ཅི་ཞིག་བྱ་ཟེར། ད་ཨ་ནཱ་ལས་འབད་དེ་ད་གཙོ་བོ་རྟོགས་པའི་གི་ཡེ་ཤེས་མངོན་དུ་གྱུར། གང་ཤར་ཐམས་ཅད་ལམ་དུ་ཁྱེར་ཏེ་གི་སྦེ་ཏེ་མ་ངེས་པའི་བརྟུལ་ཞུགས་ཀྱི་སྒོ་ནས་ད་སྤྱོད་པ་མཛད་ནི་ཨིན་ཟེར། སེམས་ཅན་གྱི་འགྲོ་དོན་མཛད་ནི་ཨིན་ཟེར། ཏེ་དང་མ་ར་མགུར་དང་མ་འདི་ཏེ་ད་མགུར་ཨ་ནི་གསུངས་གསུངསམ་མས། བདེ་གཤེགས་གསུང་རབ་དོན་དང་མི་མཐུན་ན། འདམ་ཆུ་བདུད་རྩིར་ཆེ་ཡང་ཅི་ཡོང་ང་ཟེར་མས། དང་མ་ར་ཏེ་ད་བདེ་བར་གཤེགས་པའི་གི་གསུང་རབ་དེ་གི་དགོངས་པ་དང་མ་མཐུན་པ་ཅིན་ཏེ་གདམས་ངག་ཨ་ནི་ཟབ་པས་ལོ། མན་ངག་ཨ་ནི་ཟབ་ལོ། དེ་ག་ལུ་ཡང་མེད་ལོ་ཟེར་གནམ་མེད་ས་མེད་ཀྱི་ཟ་ཡི། ང་ལུ་ཡོད་པའི་གདམས་ངག་འདི་གཞན་ལུ་མེད་ཟེར་སྡོད་དོ་བ་གིས་དེ་ག་ནི་ཡང་མི་བཏུབ་པས་གསུངསམ་མས་ཨིན་མས། ཡང་དག་དགེ་བའི་བཤེས་ཀྱིས་མ་ཟིན་ན། རང་བཟོ་ཤེས་རབ་ཆེ་ཡང་གང་ཡོང་ཟེར། རྩ་བ་འདི་བླ་མ་མེད་པའི་གོང་རོལ་ན། སངས་རྒྱས་བྱ་ཡི་མཚན་ཡང་མེད་ཟེར། མཁས་པ་སྟོང་གིས་སངས་རྒྱས་ཀྱང་། བླ་མ་དག་ལ་བརྟེན་ནས་བྱུང་ཟེར་ཨིན་མས། ཏེ་ད་ག་དེམ་ཅིག་ར་མཁས་རུང་མཁས་རུང་དཔེ་དང་མ་འཕྲད་ཟེར་སླབ་དོ་བཟུམ་སྦེ་ཏེ་བླམ་ཡང་དག་པའི་དགེ་བའི་བཤེས་གཉེན་ཅིག་གིས་མ་ཟིན་པ་ཅིན་ཏེ་རང་མཁས་རང་དྲག་ཟེར་རང་བཟོ་ཤེས་རབ་ཆེ་བ་དེ་གིས་ཏེ་ག་ཏེ་མི་ལྷོད་པས། འགྲོ་ཀུན་བུ་བཞིན་བརྩེ་བས་མ་བསྟེན་ན། མ་བརྟགས་ན་སྨོན་འཇུག་ཆོ་ག་མཁས་པས་ཅི་བྱེད་པ། ད་གཙོ་བོ་དེ་ང་བཅས་ར་བྱང་ཆུབ་སེམས་ཀྱི་སྡོམ་པ་ཟེར་མི་འདི་སེམས་ཅན་ཐམས་ཅད་རང་གི་ཕ་མ། ཕ་མ་ཐམས་ཅད་དྲིན་ཅན་ཡིན་པ། དེ་ལྟ་བུའི་གི་དྲིན་ཅན་ཕ་མ་འདི་ཏེ་ཕ་མ་ཡིན་པ་དྲིན་ཤེས་པ། དྲིན་དྲན་པ། དྲིན་གཟོ་བ། དེ་ལས་དྲིན་ལན་འཇལ་བ་འདི་ཚུ་དགོ་པས། ད་ཨ་ནི་འདི་ཚུ་བུ་བཞིན་དུ་བརྩེ། སེམས་ཅན་ཐམས་ཅད་ཏེ་ད་རང་གི་ཏེ་ད་བུ་ལྟ་བུ་ཨིན་པས། ཏེ་མ་བལྟཝ་འདྲཝ་ཅིག་འབད་བ་ཅིན་སྨན་རྒྱུད་ཆོ་ག་མཁས་པ་གིས་མི་བཏུབ་པས་གསུངམ་མས། སྨན་པ་གི་སྐབས་སུ་ཨ་ནི་སྦེ་འབད་དགོ་ཟེར། ཕྱག་ལེན་ཨ་ནི་སྦེ་ཨིན་ཟེར། ལུགས་ཨ་ནི་སྦེ་ཡོད་ཟེར། བརྒྱུད་པ་གི་སྐབས་སུ་ཨ་ནི་སྦེ་ཨིན་ཟེར། ད་ང་བཅས་ར་ཕར་ཕྱག་ལེན་ཙམ་ཅིག་ཤེས་པ་གིས་ཏེ་གནམ་མེད་ས་མེད་ཀྱི་ཕན་ཐོགས་ག་ནི་ཡང་མིན་འདུག་ཟེར། སྡོམ་གསུམ་གནད་གསང་གཅིག་པ་མ་ཤེས་ན། ཅི་གསུང་ཅི་ཤོད་དེ་གིས་ཅི་ཐོགས། སྡོམ་གསུམ་ཟེར་མི་འདི་ང་བཅས་ར་ཆ་མཉམ་ར་གནས་ཁ་གཅིག་ཏུ་ད་ཅི་ཡང་གུ་ལས་གསུངས་དོ་བཟུམ་སྦེ་ཆ་མཉམ་ར་སེམས་གཅིག་ལུ་བསྡུ་སྟེ་གི་སྦེ། ད་སྡོམ་གསུམ་འདི་དཔེར་ན་ལུ་མཁའ་ལ་སྐར་མ་ཟླ་གཉིས་འདུ་བ་ལྟར། དེས་གཅིག་སེམས་གཅིག་གིས་མནན་པའི་དཔེ་ཟེར་ཀུན་མཁྱེན་རིན་པོ་ཆེ་གིས་གསུངས་དོ་བཟུམ་སྦེ་སྨོ། ད་གཅིག་ལས་གཅིག་ཡར་གོང་མ་གོང་མ་གོང་མ་ཁྱད་དུ་འཕགས་འགྱོ་བ་ལས། དེ་ལས་ཏེ་རྩ་བ་འདི་མཐར་ཐུག་དེ་ལས་ཏེ་གནས་ཁ་གཅིག་ཏུ་བསྡུ་སྟེ་གི་སྦེ། ད་ཅི་ཡང་གསུངས་དོ་བཟུམ་སྦེ་བརྟུལ་ཞུགས་སེམས་སྲུང་བརྟུལ་ཞུགས། སེམས་གཅིག་པོ་འདི་བསྲུང་བ་ཅིན་ཐམས་ཅད་དེ་ནང་ལུ་འདུ་བ་ཨིན་པ་མ་ཤེས་པ་ཅིན་ཏེ་གཅིག་བསྲུངམ་ད་ལུ་གཅིག་ཤོར། ད་དཔེར་ན་ང་བཅས་ར་ཏེ་གསང་སྔགས་ཀྱི་སྡོམ་པ་ཐབས་ཤེས་ཀྱི་རྫས་ཉམས་སུ་ལེན་སྤྱོད་པ་ཅིན་མར་ཉན་ཐོས་ཀྱི་སྡོམ་པ་དང་འགལ་འགྱོ། ཉན་ཐོས་ཀྱི་སྡོམ་པ་ནང་ལུ་རང་ནི་བདག་ཉིད་བདག་གི་མགོན་ཡིན་གྱི། གཞན་ནི་སུ་ཞིག་མགོན་དུ་གྱུར་ཟེར་རང་གཅིག་པུ་ཅིག་གཙོ་བོ་བཏོན་སྡོད་པ་ཅིན་ཐེག་ཆེན་བྱང་ཆུབ་སེམས་དཔའི་སྡོམ་པ་དང་འགལ་ཏེ་འགྱོ་དོ་མས་ཏེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཨ་ནི་གཅིག་སྡོམ་པའི་གི་གནས་ཁ་གཅིག་པ་ཨིན་པ་མ་ཤེས་པ་ཅིན་གཅིག་བསྲུངམ་ད་ལུ་གཅིག་ཤོར་ཏེ་གི་སྦེ་ཏེ་དེ་མི་བཏུབ་པས་ཟེར་ཨིན་མས། ཅི་གསུང་ཅི་ཤོད་དེ་གིས་ཅི་བཏུབ་པ་ཟེར་སྨོ། དེ་ལས་སངས་རྒྱས་རང་ལ་ཡོད་པ་མ་ཤེས་ན། གྱད་ཀྱི་ནོར་སྲིད་འདི་འདྲས་གང་བྱེད་པ། རྩ་བ་འདི་སངས་རྒྱས་ནང་རང་ལུ་འདུ་བ་སྟེ། བདེ་གཤེགས་སྙིང་པོས་འགྲོ་བ་ཡོངས་ལ་ཁྱབ། འགྲོ་བ་འདི་དག་མ་ལུས་སངས་རྒྱས་རྒྱུ་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་རྒྱུད་ལུ་བདེ་བར་གཤེགས་པའི་སྙིང་པོ་འདི་ད་ལྟོ་ར་ག་གིས་གཞན་ཁ་ལས་འཚོལ་མི་དགོ་པས། ནང་རང་ལུ་རང་ཆས་སུ་བཞུགས་ཏེ་འདུག། དཔེར་ན་ལུ་དེ་ལས་འོ་མ་ལུ་མར་གྱིས་ཁྱབ་པ་དང་ཏིལ་ལ་ཏིལ་མར་གྱིས་ཁྱབ་པ་ནང་བཞིན་ཅིག་གིས་སེམས་ཅན་གྱི་རྒྱུད་ལུ་སངས་རྒྱས་ཀྱི་ས་བོན་གྱིས་ཁྱབ་སྟེ་ཡོད་ཟེར། གཞི་བདེ་བར་གཤེགས་པའི་སྙིང་པོ་འདི་གིས། དེ་ཡང་རྫོགས་སངས་སྐུ་ནི་འཕྲོ་ཕྱིར་དང་། དེ་བཞིན་ཉིད་ཡིན་མི་ཕྱེད་དང་། རེག་ཡུལ་ཕྱིར་ན་ལུས་ཅན་ཀུན། རྟག་ཏུ་སངས་རྒྱས་སྙིང་པོ་ཅན་ཟེར། ང་བཅས་ཀྱི་རྒྱུད་ལུ་རྫོགས་པའི་སངས་རྒྱས་སྐུ་འདི་འཕྲོ་ཆོག་ཆོག་སྦེ་ཡོད་པས། རྐྱེན་དང་མ་འཕྲད་པ་མེན་ཨིན་མས། རྫོགས་སངས་སྐུ་ནི་འཕྲོ་ཕྱིར་དང་། དེ་བཞིན་ཉིད་ཡིན་མི་ཕྱེད་དང་ཟེར། དེ་བཞིན་ཉིད་དེ་ལུ་དབྱེ་བ་མེད་ཟེར། སངས་རྒྱས་ཀྱི་དེ་བཞིན་ཉིད་ཟེར་གནམ་མེད་ས་མེད་མཆོག་ཏུ་གྱུར་པ་ཅིག་དང་། སེམས་ཅན་གྱི་དེ་བཞིན་ཉིད་ཟེར་གནམ་མེད་ས་མེད་ཀྱི་ད་སྡིག་པ་གི་ཏེ་ད་རང་བཞིན་ཅིག་ཨིན་པ་སྦེ་མེན། དེ་བཞིན་ཉིད་ལུ་དབྱེ་བ་གང་ཡང་མེད་ཟེར། ཏེ་རེག་ཡུལ་ཕྱིར་ན་ཟེར། རེག་འདི་ཏེ་དེ་བཞིན་གཤེགས་པའི་སྙིང་པོ་གི་རེག་འདི་ཆ་མཉམ་ལུ་ཡོད། ཨ་ནི་འབད་ནི་འདི་གིས་ཏེ་སེམས་ཅན་ཐམས་ཅད་རྟག་ཏུ་སངས་རྒྱས་ཀྱི་སྙིང་པོ་ཅན། རྟག་ཏུ་སངས་རྒྱས་ཀྱི་རེག་དང་ལྡན་པ་ཨིན་ཟེར་གསུངས་ནུག་པ། ཨ་ནི་འབདཝ་ད་ལུ་ད་ཨ་ནི་མ་ཤེས་པ་ཅིན་གྱད་ཀྱི་ནོར་སྲིད་འདི་འདྲས་གང་ཡོང་ཟེར། གནམ་མེད་ས་མེད་ཀྱི་མི་ཏེ་ད་གྱད་སྟོབས་པོ་ཆེ་ཅིག་གིས་ནོར་འཚོལ་དོ་བཟུམ་སྦེ་ཨིན་མས། ཏེ་འཚོལ་ཏེ་གི་སྦེ་ཏེ་མི་ཐོབ་གསུངས་མས། རང་ལུ་ཡོད་པ་མ་ཤེས་པ་ཅིན། སོས་དལ་རྒྱུན་གྱི་སྒོམ་ལུགས་མ་ཤེས་ན། རྣམ་རྟོག་བཀག་སྒོམ་འདི་འདྲས་གང་ཡོང་ཟེར། སོས་དལ་རྒྱུན་གྱི་སྒོམ་ལུགས་ཟེར་མི་འདི་མ་བཅོས་གཉུག་མ་བཞག་ན་རྟོགས་པ་འཆར་ཟེར། མ་ཆུ་ཡི་རྒྱུན་བཞིན་སྐྱོང་ན་ཡོངས་བྱང་འཆར་ཟེར། གསུངས་དོ་བཟུམ་སྦེ་ང་བཅས་ར་རྟོགས་པ་སྐྱོང་ཐངས་འདི་མ་ཤེསཔ་འདྲཝ་ཅིག་འབད་བ་ཅིན་སོས་དལ་རྒྱུན་གྱི་སྐྱོང་ལུགས། ད་གནམ་མེད་ས་མེད་ཀྱི་དེ་ལས་ཏེ་ད་ང་སྒོམ་རྐྱབ་ཨིན་ཟེར་བ་ལས་ཏེ་མིག་ཏོ་ཡོད་རུང་བཙུམ། རྣམ་ཅོ་ཡོད་རུང་བཀག། ད་ཨ་ནི་སྦེ་འབད་བ་ཅིན་ཏེ་མི་བཏུབ་གསུངས་མས། སོས་དལ་རྒྱུན་གྱི་སྒོམ་ལུགས་ཁོ་ར་རང་བཞིན་གྱི་ངང་ལུ་གནས་སྟངས་འདི་རྒྱུན་སྐྱོང་སྟངས་འདི་མ་ཤེས་པ་ཅིན་རྣམ་རྟོག་བཀག་སྒོམ་ཟེར། རྣམ་རྟོག་འདི་བཀག་པ་ཅིན་ང་བཅས་བཀག་མི་ཚུགས་པ་ཏེ་ཨིན་མས། གཅིག་བཀག་པ་ཅིན་གཉིས་ཐོན་འོང་ཟེར་བས། གཉིས་བཀག་པ་ཅིན་བཞི་ཐོན་འོང་ཟེར། ད་ཨ་ནི་འདི་ཚུ་གིས་ཏེ་མི་བཏུབ་ཟེར། སྤྱོད་པ་དུས་ཚོད་བཞི་དང་མ་འབྲེལ་ན། བརྙས་བཅོས་འུར་ལངས་འདི་ཚོ་སུ་ཡིན་པ་ཟེར། སྤྱོད་པ་ཟེར་མི་འདི་མ་ལ་དུས་ཚོད་བཞི་དང་འབྲེལ་དགོ་ཟེར། རང་གི་རྟོགས་པའི་གི་གདེང་གི་ཚད་དང་འཁྲིལ་ཏེ་གི་སྦེ་ཨིན་མས། ཏེ་མ་ལ་ཡང་དང་མ་ར་ཏེ་རིག་པ་བརྟུལ་ཞུགས་ཀྱི་སྤྱོད་པ། དེ་ལས་གསང་བའི་སྤྱོད་པ། དེ་ལས་ཚོགས་ཀྱི་སྤྱོད་པ། དེ་ལས་ཕྱོགས་ལས་རྣམ་རྒྱལ་གྱི་སྤྱོད་པ་ཟེར། ད་ད་ལྟོ་ཡང་བདེ་མཆོག་ག་ཅི་ལོ་དཔལ་དགྱེས་པ་རྡོ་རྗེ་དང་གསུམ་ནང་ལུ་གསུངས་མི་གི་སྤྱོད་པ་བཞི་འདི་འབད་བ་ཅིན་ཨ་ནི་མས་པ། ད་ཨ་ནི་སྤྱོད་པ་འདི་ང་བཅས་ར་དུས་ཚོད་བཞི་དང་གཅིག་ཁར་འབྲེལ། དབང་དང་འབད་བ་ཅིན་བུམ་དབང་། བུམ་དབང་གི་སྐབས་སུ་འབད་བ་ཅིན་རིག་པ་བརྟུལ་ཞུགས་ཀྱི་སྤྱོད་པ། གསང་དབང་གི་སྐབས་སུ་འབད་བ་ཅིན་གསང་བའི་སྤྱོད་པ། དེ་ལས་ཤེས་རབ་ཡེ་ཤེས་ཀྱི་དབང་གི་སྐབས་སུ་འབད་བ་ཅིན་ཚོགས་ཀྱི་སྤྱོད་པ། དེ་ལས་ཡང་ཚིག་དབང་རིན་པོ་ཆེ་ནང་ཞུ་བ་ལས་ཏེ་ཕྱོགས་ལས་རྣམ་རྒྱལ་གྱི་སྤྱོད་པ་ཟེར་འགྱོཝ་ཨིན་པས། ད་རྣལ་འབྱོར་བཞི་དང་སྦྱར་ཚུལ་ཨ་ནི་སྦེ་ཡོད་ལགས། ཨ་ནི་འབདཝ་ད་ལུ་ད་སྤྱོད་པ་དུས་ཚོད་བཞི་དང་མ་འབྲེལ་བ་ཅིན་ཏེ་ད་ག་ཡང་སུ་ཅིག་མེད་པའི་ཕྲང་ཕྲང་ང་གྲུབ་ཐོབ་ཨིན་ང་ནི་མེད་ཟེར་ཏེ་ད་སྨྱོ་ཆུ་གནམ་མེད་ས་མེད་མནོ་ཚད་དྲན་དྲན་འབད་བ་གིས་ཏེ་མི་བཏུབ་གསུངས་མས། ལྟ་བ་ངོས་བཟུང་མེད་པ་མ་ཤེས་ན། ཕྱོགས་ལྷུང་དམིགས་གཏད་མཁན་འདི་གང་བྱེད་པ། ལྟ་བ་ཟེར་མི་འདི་ངོས་བཟུང་དང་བྲལ་བ། དམིགས་གཏད་འཛིན་པ་ཡོད་ན་ལྟ་བ་མིན་ཟེར། ཆོས་རྗེ་ས་སྐྱ་པ་གིས་ཞེན་པ་བཞི་བྲལ་ནང་ལུ་གསུངས་དོ་བཟུམ་སྦེ་འཛིན་པ་དང་བྲལ་བ་ཅིག་དགོ་ཟེར། ད་ཨ་ནི་འབདཝ་ད་ལུ་ལྟ་བ་ངོས་བཟུང་མེད་པ་མ་ཤེས་ན། ཕྱོགས་ལྷུང་དམིགས་གཏད་ཟེར། ཕྱོགས་སུ་ལྷུང་སྟེ་ཡང་ན་ཡོད་པའི་ཕྱོགས་སུ་ལྷུང་། ཡང་ན་མེད་པའི་ཕྱོགས་སུ་ལྷུང་། ཨ་ནི་སྦེ་ཡར་སོང་པ་ཅིན་ཏེ་ག་ནི་ཡང་མི་བཏུབ་གསུངས་མས། བདེ་འགྲོའི་མི་ལྡན་ཟས་ལ་སྲེད་པ་འདི། ཕྱི་མ་བུ་ལོན་བསགས་ནས་ཚུར་འཇོག། བདེ་འགྲོའི་མི་ལྡན་པ། ད་བདེན་སྤྲོད་དང་བདེན་མེད་ཅིག་གིས་ད་ང་བཅས་ར་ལྐོག་ལུ་སྤྱོད་པ་ཅིན་ཏེ་དེ་ལྐོག་རུང་མི་འཁྲུལ་ཨིན་མས། ད་དེ་བཟུམ་མའི་གི་བདེན་སྤྲོད་ཀྱི་གདེང་ག་ནི་མེད་པར་ཏེ་གང་བྱུང་མང་བྱུང་ལྐོག་ལུ་སྤྱོད་དེ་གི་འབད་བ་ཅིན་ཏེ་ད་ཕྱི་མ་བུ་ལོན་རང་གི་ལུས་ལས་འཇལ་དགོ་ཟེར། ཨ་ནི་སྦེ་འབདཝ་ད་ལུ་ད་རེས་ནངས་པ་ང་བཅས་ར་བླམ་ཆོསཔ་ཅིག་ཨིན་ཟེར། ཏེ་གཟུགས་ཁ་ལུ་ཏེ་གོ་ལ་དམར་སེར་ཙམ་ཅིག་གྱོན། ཏེ་ཨ་ནི་སྦེ་ཆོས་སྐུ་གི་ཕྱག་ལེན་ར་ཁ་རུ་ཁ་ཅིག་ཤེས། ཚིག་གི་ཐ་སྙད་ཀྱི་སྤྲོས་པ་ར་རུ་ཅིག་ཤེསཔ་ཅིག། ད་ང་བཅས་ཀྱིས་ཏེ་ལྐོག་ང་བཅས་ཀྱིས་མ་ཟ་ག་གིས་ཟ་ནི་སྨོ་ཟེར། ད་ཨ་ནི་སྦེ་འབད་བ་ཅིན་ད་ཨ་ནི་འདི་ཚུ་ཕྱི་མ་བུ་ལོན་ད་རེས་ཕྱི་རོལ་ལས་ཚུར་བུ་ལོན་འཚོལ་ཡར་དོ་བཟུམ་ཅིག་ཨིན་ཟེར་མས། དེ་ལུ་རང་གིས་འཇལ་དགོ་ཟེར། བདེ་དྲོད་མེད་པར་རས་རྐྱང་གྱོན་པ་དེ། གྲང་དམྱལ་ད་ལྟ་སྦྱངས་ནས་ཅི་བྱུང་བ་ཟེར། ད་རྩ་བ་ར་ཕྱི་ཁ་ལས་རས་རྐྱང་གྱོན་པ་ཅིན་ནང་ཁོག་ནང་བདེ་དྲོད་དགོ་ཟེར་མས། རྩ་རླུང་གི་ད་ལམ་འདི་ཚུ་ལེགས་ཤོམ་སྦེ་ད་གཙོ་བོ་ནཱ་རོ་ཆོས་དྲུག་མས། ཏེ་འདི་ཚུ་ཉམས་སུ་ལེན་ཏེ་གི་སྦེ་ཏེ་དྲོད་ནང་ཁོག་ནང་ལས་ཏེ་སྐྱེ་བའི་སྒང་ལས་ཏེ་ཕྱི་ཁ་ལས་ཏེ་གོ་ལ་རས་རྐྱང་ཅིག་གིས་བཏུབ་མི་འདི་ཨ་ནི་མས། མ་གོ་ལ་མ་གྱོན་རུང་ཡང་བཏུབ་པས། ཏེ་རྗེ་བཙུན་མི་ལ་རས་པ་ལྟ་བུ་ཏེ་ཡར་གངས་རི་རྫ་རོང་ནང་བཞུགས་ཏེ་འབད་དེ་འབད་ས་ཅིག་རུང་སྐུ་བྱང་ནི་མེད་མི་འདི། ཏེ་གཞན་ང་བཅས་ག་ཡང་ཆོག་ར་ཐེབས་པའི་ཤ་ཁྲག་གི་ཕུང་པོ་ཨིན་མས་སྨོ་ཤིག་ལགས། ཨ་ནི་ནང་ཁོག་ནང་ལས་བདེ་དྲོད་ཡོདཔ་ལས་ཏེ་ད་ཨ་ནི་བདེ་དྲོད་ག་ཏེ་མེད་པའི་གི་ཏེ་ད་ཕྱི་ཁ་ལས་རས་རྐྱང་གྱོན་མི་འདི་གིས་ཏེ་གྲང་དམྱལ་ད་ལྟོ་ལས་ཏེ་གྲང་དམྱལ་གྱི་སྡུག་བསྔལ་རང་གིས་མྱང་སྟེ་ག་ཅི་འབད་ནི་ཨིན་ཟེར་མས་པ། མན་ངག་མེད་པར་བརྩོན་འགྲུས་རྩོམ་པ་འདི། གྲོགས་མ་བྱེ་རིལ་མཛད་པས་ཅི་འགྲུབ་པ་ཟེར། ད་གཙོ་བོ་འདི་ཆོས་ཉམས་སུ་ལེན་མིའི་སྐབས་སུ་ལུ་མཐར་ཐུག་ལུ་རྡོག་རྩ་གཅིག་ཏུ་དྲིལ་ཏེ་གི་སྦེ་ཏེ་ཉམས་སུ་ལེན་ཐངས་འདི་ལུ་མན་ངག་ཟེར་སླབ་ཨིན་མས། ཆོས་ཀྱི་ཕུང་པོ་84000་ཆ་མཉམ་ང་བཅས་ཀྱིས་ད་ཉམས་སུ་ལེན་དགོ་པ་ཅིན་ཏེ་ང་བཅས་ཀྱིས་ཉམས་སུ་ལེན་ནི་འདི་ཕར་བཞག་གྱངས་ཁ་ཡང་རྩི་མི་ཚར་ལགས། ཆོས་ཀྱི་ཕུང་པོ་84000། ཨ་ནཱ་ལས་ཚུར་གཅིག་ཏུ་སྐྱེས་བུ་གཅིག་གི་ལམ་ཚང་ལ་མ་ནོར་བར་ཉམས་སུ་ལེན་པའི་གི་གནད་ཁ་འདི་ཚུར་གཅིག་ཏུ་བསྡུས་ཏེ་བསྟནམ་ད་ལུ་མན་ངག་ཟེར་འོང་ཨིན་པས། ད་ཨ་ནི་མན་ངག་ག་ཏེ་མེད་པའི་གི་དེ་ལས་ཏེ་ང་སྒོམ་རྐྱབ་པའི་ང་སངས་རྒྱས་པའི་ལམ་སྒྲུབ་པའི་ཟེར་བརྩོན་འགྲུས་རྩོམ་པ་འདི་གིས་གྲོགས་མ་བྱེ་རིལ་མཛད་པས་ཅི་འགྲུབ་པ་ཟེར། ཏེ་ད་བྱེ་མའི་གི་རི་གུ་ལུ་གྱོག་མ་མཛད་དོ་བཟུམ་ཅིག་ཟེར་མས། གྱོག་མ་འདི་མར་ལས་ཡར་མཛད་འགྱོ་འགྱོ་འགྱོ་བྱེམ་འདི་མར་ཞུ་འགྱོཝ་མས་ཏེ། བྱེམ་འདི་མར་ཞུ་ཞུ་ཞུ་ཁོ་མར་ར་སྡོདཔ་མས་ཏེ། ཡར་ཏེ་འགྱོ་ཡི་ཟེརཝ་མེན་པ། ཨ་ནི་མས། གྲོགས་མ་བྱེ་རིལ་མཛད་པས་ཅི་འགྲུབ་པ། ཐོས་པ་བསགས་ནས་གནས་ལུགས་མི་སྒོམ་པ། ནོར་འཛོལ་ཡིན་ནས་ལྟོ་འགྲོས་འདོད་པ་འདྲ་ཟེར་མས། དཔེ་ཆ་མང་ཤོས་ཅིག་ལྟ་མི་ཚེ་གཅིག་ཐོས་པ་ལུ་བསྐྱལ། ཏེ་མཐར་ཐུག་གི་དོན་གནས་ལུགས་འདི་མ་སྒོམ་པ་ཅིན་ཏེ་རང་ལུ་ནོར་ལོངས་སྤྱོད་ག་དེམ་ཅིག་ཡོད་རུང་ཏེ་ད་ཡི་དྭགས་རྒྱ་མཚོ་གི་མཐའ་མ་ཁ་སྐོམ་ཤི་དོ་བཟུམ་ཅིག་ཨིན་ཟེར་མས་པ། དགེ་བཤེས་མཁས་པས་ཆེ་རྩོམ་མི་བྱེད་པ། དུད་འགྲོའི་མགོ་ལ་ནོར་བུ་ཅི་ཡོད་ཕུལ་ཟེར་ཨིན་མས། ཏེ་དགེ་བཤེས་མཁས་པ་འདི་ཚུ་ང་ཨ་ནི་མཁས་པ་ཨིན་ང་ཨ་ནི་ཨིན་ཟེར་ད་གཙོ་བོ་འདི་འཆད་རྩོད་རྩོམ་གསུམ་གྱི་ཕྱག་ལཱ་འདི་གནང་དགོ་གསུངས་མས། འཆད་རྩོད་རྩོམ་གསུམ་གྱི་འཆད་རྩོམ་མས། རྩོད་པ་མིན་ནུག། འཆད་རྩོམ་འདི་མ་འབད་བ་ཅིན་ཡང་ན་རོགས་ལུ་བཤད་ཡང་ན་རྩོམ། ཨ་ནི་སྦེ་མ་འབད་བ་ཅིན་ཏེ་དུད་འགྲོ་གི་མགུ་ཏོ་གུ་ནོར་བུ་ཡོད་པ་གིས་ག་ལུ་མི་ཕན་བཟུམ་སྦེ་སྡོད་འོང་ཟེར། ང་མཁས་པ་ཨིན་ཟེར་ང་རྒྱལ་གྱིས་བཅིངས་སྡོད་ནི་ཅིག་ར་ཨིན། བླུན་པོ་མི་ཤེས་བཞིན་དུ་ཤོད་པ་འདི། རང་སྐྱོན་རང་གིས་སྒྲོག་པ་ཁོ་ན་འདུག་ཟེར་མས་པ་ཏེ། མ་ཏེ་ལ་ལུ་མ་ཤེས་རུང་གནམ་མེད་ས་མེད་ཤེས་ཟེར་བཏབ་རྩ་འགེངས་ཏེ་བཤད་མི་འདི་ཚུ་ཏེ་བོང་བུའི་ནོར་འཁྲུལ་ཁྲོམ་ལུ་སྟོནམ་མས། མ་ཏེ་རང་སྐྱོན་རང་གིས་ད་བཤད་པ་སྒྲོག་པ་ཁོ་ན་འདུག་ཟེར། ཆོས་ཀུན་གཅིག་ཏུ་དྲིལ་ལ་ཉམས་ལེན་མཛོད་ཟེར། མཐར་ཐུག་ལུ་ཏེ་ཆོས་ཐམས་ཅད་གཅིག་ཏུ་དྲིལ་ཏེ་གི་ཉམས་ལེན་མཛོད་ཟེར། ད་ད་རིས་མགུརམ་འདི་གིས་མཛུབ་ཅིག་སྦེ་བཞག་དགོ་པས་ལགས། ལགས་སོ་ཞེས་གསུངས་སོ།